ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་ཁ་ཙ་ཧོར་གྱི་རྟ་དཔོན་ཏེ་འདི་གནམ་ཡར་ཐོག་འབེབས་ཟེར་མི་འདི་གིས་གླུ་ཅིག་བཏང་ཡི་ཟེར་བཞག་ཡི་སྨོ་ལགས། པ་ལ་ལུ། ད་གླུ་འདི་ལྷ་ཡར་མཁྱེན་གནམ་མཐིང་དཀར་པོ་མཁྱེན། མར་མཁྱེན་ས་མཐིང་ནག་པོ་མཁྱེན། བར་མཁྱེན་བར་མཐིང་ཁྲ་བོ་མཁྱེན། ང་ཡང་ཐལ་མོ་སྤུན་བདུན་མཁྱེན། ལྷ་དེ་ཚུ་ཡན་ལག་མཁྱེན་རྒྱུ་མེད་ཟེར་མས། ལྷ་ཨ་ནི་ཆ་ཁྱབ་མཁྱེན། དེ་ལས་ལྷག་པའི་གི་ལྷ་མཁྱེན་དགོཔ་ག་ཡང་མེད་ཟེར་སླབ་མས། དེ་ལས་ལྷག་པའི་གི་ལྷ་གཞན་དང་གཞན་ལུ་སྐྱབས་འཚོལ་དགོཔ་ག་ཅི་མེད་ཟེར། ད་ང་ལུ་ཉན་ཤིག་ཟེར་མས་ཁྱོད། ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཧོར་གྱི་ནང་དམར་ལེབ་ཆེན་ཟེར་མི་འདི་གི་གཡས་ཁ་ཐུག་ཨིན་ཟེར་མས། ཕོ་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཕོ་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཁོ་གི་རྫོང་འདི་གི་མིང་སླབ་མས་ལགས། ཅོ་རི་སྐྱིད་རྫོང་ཟེར་མི་གི་ནང་ན་ལུ་ཕོ་མི་འགྱུར་གནམ་ཡར་དཔའ་བོ་ཟེར་མི་འདི་ཏེ་ང་ཨིན་ཟེར། གུར་དཀར་རྒྱལ་པོའི་གི་རྟ་དཔོན་ཨིན་ཟེར། དེ་ལས་ཏེ་ང་མི་ང་ཕྱི་སྐྱེས་པ་དཔའ་བོའི་གི་ལུགས་སྲོལ་ཐོབ་སྟེ་གི་སྦེ་དེ་ལས་ཏེ་དཔའ་བོའི་གི་རྩལ་དེ་ལས་དཔའ་བོའི་གི་སྙིང་སྟོབས་ཚང་སྡོད་ས་ཅིག་རུང་ར་ཏེ་མི་རང་གིས་རང་ཚོད་བཟུང་སྟེ་གི་སྦེ་ཉམ་ཆུང་སྦེ་བཟུང་སྡོད་མི་མི་ཅིག་ང་ཨིན་ཟེར། ཨ་ནི་སྦེ་མི་ཉམ་ཆུང་གི་ཚུལ་བཟུང་སྡོད་མི་ལུ་ཁྱོད་གནམ་མེད་ས་མེད་དྲག་ཤུལ་དབང་ཆ་ཁར་བཀལ་ཏེ་གི་སྦེ་ག་ཅི་སྦེ་འོང་དགོཔ་སྨོ། དེ་སྦེ་འོང་དགོ་མི་གི་དོན་དག་མེད་པ་ཡ་ཟེར་སླབ་མས། དེ་ར་མ་ཚད་ང་བཅས་ཧོར་གྱི་མི་འདི་ཚུ་རང་གི་རྒྱལ་ཁབ་རང་གིས་བཟུང་སྟེ་གི་སྦེ་ད་ཨ་ནི་སྦེ་སྡོདཔ་ད་ལུ་ཁྱེད་ཆ་ཁྱབ་དེ་སྦེ་འོང་དགོ་མི་གི་ཁུངས་ག་ཅི་སྨོ། དེ་ལས་འདི་ར་མ་ཚད་ང་བཅས་ནཱ་ལུ་ག་ཅི་ཡང་མ་འབད་བར་རྟ་འདི་ཚུ་འཚོ་ད་ཨ་ནི་སྦེ་སྡོདཔ་ད་ལུ་ཁྱེད་ཧམ་པ་བཙོང་སྟེ་གི་སྦེ་རྟ་བདའ་ནི་གི་མནོ་བསམ་བཏང་སྟེ་གི་སྦེ་རྟ་ཨརཝ་བདའ་ནི་གི་མནོ་བསམ་བཏང་སྟེ་གི་སྦེ་འོང་དགོ་མི་གི་དོན་དག་ག་ཅི་སྨོ་ཟེར། ཏེ་ཧོར་གྱི་རྒྱལཔོ་གུར་དཀར་རྒྱལ་བློན་ཆ་ཁྱབ་ལུ་ཁྱེད་སེམས་ངན་པ་གི་མནོ་བསམ་བཏང་སྟེ་གི་སྦེ་དེ་ཚུན་ཚོད་ཀྱི་བརྙས་བཅོས་འབད། དེ་ཚུན་ཚོད་ཀྱི་དེ་ལས་ཏེ་ཚོད་ལྟ་དགོ་པའི་གི་དེ་ལས་ཏེ་རྒྱུ་མཚན་ག་ཅི་སྨོ། དོན་དག་ག་ཅི་སྨོ་ཟེར་སླབ་ནི་ཡོད་ཟེར་སླབ་མས། བླ་མ་གིས་གསུངས་མི་གི་གསུང་ངག་དམ་པའི་ཆོས་ཀྱི་བདུད་རྩི་འདི་དེ་ལས་ཚེ་ཕྱི་མ་གི་བདེ་བ་སྒྲུབ་ནི་གི་དོན་དག་ལུ་ཨིན་ཟེར། བླ་མ་གིས་གསུངས་མི་གི་ཆོས་འདི། ད་དེ་ལས་མཐོ་བོ་དབང་ཆེན་དཔོན་པོའི་གི་བཀའ་ཁྲིམས་འདི་མཐོ་བོ་རྒྱལཔོ་གི་བཀའ་ཁྲིམས་འདི་ཉི་མའི་གི་འོད་བཟུམ་འདི་ཚེ་འདི་ལུ་ཕན་ནི་གི་དོན་དག་ལུ་ཚེ་འདི་གི་དོན་སྒྲུབ་ནི་གི་དོན་དག་ལུ་ཨིན། ཏེ་ཨ་ནི་སྦེ་ཡོད་སྨ་རེ་ཟེར། ཁྱོད་དང་ང་བཅས་གཉིས་གཅིག་གིས་གཅིག་མིག་གིས་ར་མ་མཐོངམ་ལས་བར་ན་ཀོ་ལུ་འཁོན་འཛིན་བཟོ་རྩོད་གཞི་བཟོ་སྟེ་གི་སྦེ་འབད་དགོཔ་ཅིག་མིན་འདུག་མེན་ན་ཟེར། ང་བཅས་གཉིས་ངོ་ཤེས་ནི་ཕར་བཞག་ལམ་ཁར་ར་ཚར་གཅིག་ར་དེ་ལས་ཏེ་ཁ་ཐུག་མ་རྐྱབ་ལས་ཁྱོད་ཀྱིས་དེ་སྦེ་འབད་དགོཔ་ཅིག་འདུག་ག་ཟེར། དེ་ར་མ་ཚད་ལུང་པ་ལུ་ཁྲིམས་ཡོད་ཟེར་སླབ་མས་ལགས། ལུང་པ་ལུ་ཁྲིམས་ཡོད་ཟེར། ད་ཨ་ནི་ཁྲིམས་ཡོད་ནི་འདི་གིས་མི་དང་མི་ཨ་ཙི་རེ་མ་འཆམ་རུང་སྟབས་མ་བདེཝ་ཐོན་ས་ཅིག་རུང་ར་ཨ་ནི་ཁྲིམས་ཡོད་སྨ་རེ་ཟེར། ཁྲིམས་འདི་ལས་འགལ་བ་ཅིན་མི་བཏུབ་ཟེར། ད་ཨ་ནི་ག་གིས་ཧ་གོ་སྟེ་ར་ཡོད་ཟེར་སླབ་མས། འདི་མེན་པ་ཅིན་ཏེ་ཤུགས་ཡོད་པ་གིས་མེདཔ་འབག་ཅི་བཙོང་། དེ་ལས་ཏེ་སྟོབས་ཤུགས་ཡོད་མི་གིས་མེདཔ་འབག་ཅི་བཙོང་། ཨ་ནི་སྦེ་སྡོད་འོང་ཟེར་མས། ཨིན་རུང་ར་དེ་འབད་མ་ཚུགས་མི་འདི་ལུང་པ་ལུ་ཁྲིམས་ཡོད་ནི་འདི་གིས་ཨིན་ཟེར་མས། དེ་འབད་ནི་འདི་གིས་ཏེ་ཁྲིམས་ཡོད་ཟེར་སླབ་མས། ལུང་པ་ལུ་ཁྲིམས་ཡོད་སྨ་རེ། ཁྱེད་ཆ་ཁྱབ་ཀྱིས་དེ་སྦེ་དོན་དག་ག་ནི་མེད་པར་ནམ་མཁའ་ལས་བྱ་འཕུར་ཏེ་འཕུར་ཐོག་བབས་ཏེ་བབས་ཏེ་གི་སྦེ་འོང་ཞིན་ན་སྦེ་ང་བཅས་ཧོར་གྱི་རྟ་འདི་ཚུ་ཁྱེད་ཀྱིས་བདའ་འགྱོ་ནི་གི་རྩིས་རྐྱབ་མས་ཟེར་སླབ་མས། ཨ་ནི་འདི་ཚུ་དོན་དག་ག་ནི་མེད་པར་ཨ་ནི་སྦེ་འབད་འབད་ལྟ་མ་རང་གི་སྟེང་ཁ་ལུ་རང་གི་ཐོག་ཏུ་ལུ་སྟབས་མ་བདེཝ་འོང་པ་ཅིན་ཨ་ནི་རང་གི་སྟབས་མ་བདེཝ་འདི་རང་གིས་ཉོ་དོ་བཟུམ་ཅིག་ར་ཨིན་སྨ་རེ་ཟེར། དེ་ར་མ་ཚད་ང་ནཱ་བཞག་མི་འདི་ར་ཧོར་གྱི་རྟ་འདི་ཚུ་ཨ་ནི་བཟུམ་གྱི་ཇག་པ་ཨ་ནི་བཟུམ་གྱི་མི་བཀྲ་མ་ཤིསཔ་འདི་ཚུ་གིས་ཨརཝ་རྐུ་འབག་ཅི་གི་ཏོ་ལྟ་མི་སྦེ་བཞག་བཞགཔ་ཨིན་ཟེར་མས། དེ་གི་དཔོན་སྦེ་བསྐོས་བཞག་བཞགཔ་ཨིན་ཟེར་སླབ་མས། ཏེ་ཁྱེད་ཀྱིས་རྟ་བདའ་ནི་ཟེར་བ་ཅིན་བདའ་ཆོག་ཆོག་སྦེ་དེ་ལས་ཏེ་ག་ཐོབ་སྦེ་བཏང་མི་གི་མི་ཅིག་འདི་ང་ཡང་མེན་སྨ་རེ་ཟེར། ད་དེ་ལས་མ་ཉན་པར་སྦེ་ཕར་ལས་ཀྱི་དགྲ་བྱམས་ཆེན་འདི་ཚུ་གིས་ཚུར་བལྟ་སྟེ་གི་སྦེ་མ་ཉན་པར་སྦེ་འོང་པ་ཅིན་ཏེ་དེ་གི་བརྙས་བཅོས་འདི་ཚུར་དང་དུ་བླངས། ཕར་ལས་རོགས་ཀྱིས་ཚུར་བལྟ་སྟེ་གི་སྦེ་ཨེབ་འོང་མི་འདི་ཁུ་སིམ་སིམ་སྦེ་སྡོད་སྦེ་དེ་ཚུར་ཕམ་ཁ་ལེན་ཉན་མ་བཏུབ་པར་ཚུར་ཨེབ་འོང་པ་ཅིན་ དེ་གི་ཕམ་ཁ་ལེན་སྦེ་སྡོད་མི་གི་ཏེ་མི་ཅིག་འདི་ཏེ་ང་ཡང་མེན་སྨ་རེ་ཟེར། བཞེས་སྒོ་ཤ་ག་ཞིམ་ཟེར་རྒྱུ་བའི་ཞོར་ཁ་ལུ་ཤ་བསད་ཟ་སྟེ་གི་སྦེ་ཨ་ནི་སྦེ་སྡོད་མི་འདི་སྤྱང་ཀི་ཧམ་པ་ཅན་འདི་ཚུ་གི་བཞེས་སྒོ་ཨིན་ཟེར་སླབ་མས། དེ་ལས་འདི་བཟུམ་དེ་ར་མ་ཚད་དེ་ལས་ཏེ་ལཱ་ཟེར་བའི་མེད། ཕྱག་བཞེས་ཟེར་བའི་མེད། ཆོས་ཐག་བཅད་མ་ཚུགས། འཇིག་རྟེན་ནང་འགྱོ་མ་ཚུགས་པར་སྦེ་གཟུགས་ཁར་གྱོན་ནི་གི་གོ་ལ་ཅིག་ཁ་ལས་མར་ཟ་ནི་གི་བཞེས་སྒོ་ཅིག་མནོ་བསམ་བཏང་སྦེ་ཨ་ནི་སྦེ་སྡོད་མི་འདི་འཇིག་རྟེན་ནང་གི་མི་ལེ་ལོ་ཅན་མི་སྐྱིད་སྡུག་ཕོ་གི་མི་སྐྱིད་སྡུག་འདི་ཚུ་གི་ལཱ་ཨིན་སྨ་རེ་ཟེར་སླབ་མས། ཕོ་ཨིན་ཟེར་བ་ཅིན་དེ་སྦེ་སྡོད་ནི་མི་འོང་ཟེར་མས། རོགས་ཀྱིས་བསགས་བཞག་མི་གི་རྒྱུ་ནོར་ལོངས་སྤྱོད་འདི་ལུ་ཧབ་ཐོབ་རྐྱབ་ཟ་ཆོག་ཆོག་སྦེ། རོགས་ཀྱིས་སྒྲུབ་བཞག་མི་གི་ཅ་ལ་འདི་ཚུ་ལུ་ལོངས་སྤྱོད་ཆོག་ཆོག་སྦེ་ཨ་ནི་སྦེ་སྡོད་མི་གི་མི་འདི་འཇིག་རྟེན་ནང་ལུ་ཕོ་སྐྱོ་ཤོས་སྦེ་ཕོ་སྐྱོ་ཤོས་དེ་ལས་ཏེ་ཕོ་སྐྱིད་སྡུག་གི་གྲངས་སུ་བརྩི་ཡི་ཟེར། དེ་ལས་རོགས་ཀྱིས་ཨ་ནི་བཟུམ་གྱི་རྟ་ནོར་འདི་ཚུ་ཨ་ནི་སྦེ་སྤུངས་བཞག་མི་འདི་ཚུ་ལུ་ཨ་ནི་སྦེ་དེ་ལས་ཏེ་རང་གིས་ག་ནི་སྒྲུབ་སྒྲུབ་མི་དཀའཝ་སྤྱད་སྦེ་མེན་པར་རོགས་ཀྱིས་སྒྲུབ་བཞག་མི་འདི་ལུ་དེ་ལས་ཏེ་ཨརཝ་བརྐུ། དེ་ལས་རང་གིས་ལོངས་སྤྱོད་ཆོག་ཆོག་ཨ་ནི་སྦེ་སྡོད་མི་འདི་ཕོ་སྙིང་རུས་མེདཔ་ཕོ་སྙིང་སྟོབས་མེདཔ་ཕོ་ཚ་ཁ་མ་ཚུད་པའི་གི་གྲངས་སུ་ཨིན་སྨ་རེ་ཟེར་སླབ་མས། དེ་ལས་འདི་ར་མ་ཚད་ཁྱོད་ཀྱི་གཞན་ཁ་ལུ་ཨ་ནི་བཟུམ་སྦེ་འགྱོ་དོ་བཟུམ་ཅིག་ངེ་གི་སྒོ་ཁ་ལུ་འགྱོ་མི་བཏུབ་འོང་སྨ་རེ་ཟེར་མས། ངེ་གི་གདོང་ཁ་ལུ་གཞན་ཁ་ལུ་འགྱོ་དོ་བཟུམ་འདི་ངེ་གི་གདོང་ཁ་ལུ་འགྱོ་མི་བཏུབ་ཟེར། ཁོ་ར་མི་དཀརཔོ་རྟ་དཀརཔོ་ཟེར་སླབ་མས། སྐྱ་དཀརཔོ་ཁྱོད་ཀྱིས་གོ་ཡི་ག་ཟེར་སླབ་མས། ཁྱོད་གཡུས་ག་ཏེ་ཟེར་མི་འདི་ཁ་ལས་འོངམ་འོངམ་གི་མི་ཅིག་སྨོ་ཟེར། ཁྱོད་གནམ་མེད་ས་མེད་ཕོ་ཧམ་པ་ཅན་ཕོ་གནམ་མེད་ས་མེད་དེ་ལས་སྤོབས་མཐོ་དྲགས་ཅིག་མས། ཨ་ནི་ཁྱོད་ག་ཟེར་མི་འདི་གི་བུ་ཨིན་སྨོ་ཟེར། ཁྱོད་ཀྱི་མིང་གི་བཤད་པ་ཁྱོད་ཀྱི་ཕ་མེས་ཀྱི་རྒྱུད་པ་ཨ་ནི་འདི་ཚུ་ག་དེ་སྦེ་ཡོད་སྨོ། ཚར་གཅིག་ནཱ་སླབ་ཤིག་ཟེར་སླབ་མས། ཁྱོད་དང་ང་ད་རེས་ཕྱད་མི་འདི་ལྟཝ་ད་ལུ་ཚེ་ཧེ་མ་གི་ལས་བཟུམ་ཅིག་འདུག་ཟེར་སླབ་མས། གཞན་དེ་ནང་གི་མི་ཚེ་འདི་ནང་གི་འཁོན་འཛིན་འདི་ང་བཅས་གཉིས་ལུ་མེད། སྟབས་མ་བདེཝ་འདི་ག་ནི་མེད། ཨིན་རུང་ར་མི་ཁྱོད་ཧམ་པ་ཅན་ཁྱོད་དང་ང་གཉིས་ད་རེས་ཐུག་མི་འདི་ཚེ་ཧེ་མ་གི་ལས་བཟུམ་ཅིག་འདུག་ཟེར། ཁྱོད་དང་ངེ་གི་བར་ན་ཀོ་ལུ་རྩོད་རྒྱུ་སྟབས་མ་བདེཝ་ག་ནི་མེད་པར་སྟབས་མེད་བཞིན་དུ་ར་ཨ་ནི་སྦེ་སྟབས་མ་བདེཝ་བཟོ། གཅིག་གིས་གཅིག་ལུ་སླབ་ནི་བཤད་ནི་ག་ནི་མེད་བཞིན་དུ་ར་ད་རེས་ཨ་ནི་སྦེ་ཐེངས་མ་གཅིག་པོ་ཁ་ཐུག་རྐྱབ་དགོ་མི་འདི་ཚེ་ཧེ་མ་གི་ལས་ར་ཨིན་ཟེར། དེ་སྲིད་པའི་གི་བསྐོས་ཐང་ཨིན་ཟེར་མས། ཚེ་ཧེ་མ་གི་ལས་ཀྱི་བཀོད་པ་ར་ཨིན་ཟེར་སླབ་མས། འབྲེལ་བ་འཐབ་མི་དགོ་མི་མི་འདི་དང་གཅིག་ཁར་ལུ་འབྲེལ་བ་འགྱོ། ཁ་ཐུག་རྐྱབ་མི་དགོ་མི་མི་འདི་དང་གཅིག་ཁར་ལུ་ཏེ་ཁ་ཐུག་རྐྱབ་སྦེ་ད་ཨ་ནི་སྦེ་དེ་ལས་འགྱོ་མི་འདི་ཚེ་ཧེ་མ་གི་ལས་ར་ཨིན་མས་ཟེར་སླབ་མས། ད་ག་དེ་སྦེ་ཨིན་རུང་ར་ཐུག་དགོ་མི་གི་མི་འདི་དང་ཁ་ཐུག་རྐྱབ་དགོ་མི་གི་མི་འདི་དང་དེ་ལས་ཏེ་ཁ་ཐུག་རྐྱབ་ཅི་ཟེར་སླབ་མས། ད་འདི་ར་མ་ཚད་ཕོ་འདྲང་འདྲ་གཉིས་གདོང་ཐུག་རྐྱབ་སྟེ་གི་སྦེ་འཛིང་ནི་གི་དུས་ཚོད་ཁར་ལྷོདཔ་ད་ལུ་ཨ་ནི་གི་དུས་ཚོད་ཀྱི་ཉིནམ་འདི་ལུ་དེ་ལས་མ་འཛིངམ་བཟུམ་ཅིག་འབད་བ་ཅིན་ཕོ་འདི་སྐྱོ་སྐྱོ་ཨིན་ཟེར་སླབ་མས། དེ་འབད་ནི་འདི་གིས་ཨ་ནི་བཟུམ་མའི་གི་སྐྱེས་པ་དཔའ་བོའི་གི་མིང་ཐོབ་དུས་དེ་ལུ་འཛིང་མི་གི་དུས་ཚོད་ནང་མ་འཛིང་པ་ཅིན་སྟེང་གི་ལྷ་འདི་ཚུ་ཞལ་ཁྲེལ་འོང་ཟེར། རང་ལ་མཁོ་བའི་གི་སྒོ་ཡི་ལྷ་དང་སྐྱོབ་པའི་གི་སྲུང་མ་དེ་ལས་ཏེ་ཨ་ནི་འདི་ཚུ་རང་ལུ་བལྟ་སྟེ་ཞལ་ཁྲེལ་བཞིན་ཨིན། དེ་འབད་ནི་འདི་གིས་ཟེར་སླབ་མས། ད་རེས་ཁྱོད་དང་ང་ཟེར་སླབ་མས། གཅིག་མིན་གཅིག་འདི་ཏེ་འབད་ར་འབད་གེ་ཟེར་སླབ་མས། ཁྱོད་དང་ང་ལྷ་འདི་ཚུ་ཐུགས་མ་ཁྲེལ་ཅིག། དམིགས་བསལ་སྦེ་ར་ཟེར་སླབ་མས། ང་གནམ་ལྷ་དཔའ་བོ་ང་དགྲ་བྱང་ཕྱད་འདི་ཚུ་མ་ཐུབ་པ་ཅིན་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་དགྲ་བྱང་ཕྱད་ལུ་མ་ཐུབ་ཟེར་མི་འདི་ཕུད་རྡོག་གཅིག་ར་མ་བྱུང་ཟེར། རང་གིས་བསྐོས་པའི་གི་ལཱ་འདི་འཐུས་ཤོར་རྒྱུན་ཤོར་ཟེར་མི་འདི་རྩ་དང་སྤུ་ལས་ར་མ་བྱུང་ཟེར། ད་དེ་འབད་ནི་འདི་གིས་དགྲ་བྱང་ཕྱད་འདི་དང་གཅིག་ཁར་ལུ་ཁ་ཐུག་རྐྱབ་སྟེ་གི་སྦེ་འཛིང་མི་གི་ཉིནམ་འདི་ལུ་ཨ་ཕི་གི་དགྲ་འདི་ལུ་མ་ཐུབ་པ་ཅིན་དགྲ་འདི་ལུ་མ་ཐུབ་པར་ཨམ་བཟུམ་སྦེ་བྱོག་འགྱོ་མི་འདི་བ་འདི་ང་ཤི་དོ་འདི་ཤི་མི་འདི་དགའ་ཟེར། ཨའོ་ཁོ་གིས་ཁོ་ལུ་མ་ཐུབ་པར་ཁོ་ཨ་ནི་སྦེ་བྱོག་འགྱོ་དེ་ལོ་ཟེར་སླབ་མི་གི་གཏམ་འདི་བ་འདི་ཁོ་དང་ཁོ་ཨ་ནི་སྦེ་འཛིང་སྟེ་གི་སྦེ་དམག་འཐབ་སྟེ་གི་སྦེ་ཁོ་ཨ་ནི་ནང་ལུ་ཤི་སོ་རི་ལོ་ཟེར་མི་གི་གཏམ་ཨ་ནི་འདི་ཤི་མ་བཞག་མི་འདི་ང་ཨ་ནི་དགའ་ཟེར་སླབ་མས། ཁོ་ལུ་མ་ཐུབ་པར་བྱོག་ཡར་སོ་ལོ་ཟེར་མི་སྲོག་ཐར་མི་འདི་བ་འདི་ཁོ་དང་གཅིག་ཁར་འཛིང་ཞིན་ན་སྦེ་ཤི་སོ་ལོ་ཟེར་མི་འདི་གིས་མ་འོངས་པ་ནང་ལུ་ཤུལ་མ་ལུ་ངེ་གི་གཏམ་ལུས་པ་ཅིན་ཏེ་ང་ཨ་ནི་སྤྲོ་མི་འདི་ཨིན་ཟེར་སླབ་མས། འགྲོ་དགོ་མེད་ཟེར་སླབ་མས། འཚོལ་དགོ་མིན་འདུག་ཟེར་སླབ་མས། ཚེ་རིང་ཐུང་ཟེར་མི་འདི་ཚེ་རིང་ཐུང་གི་ཁྱད་པར་ཅིག་མ་གཏོགས་ཅིག་ལུ་ ཧེ་མ་དང་ཤུལ་མ་དང་ཧེ་མ་ཤི་ནི་དང་ཤུལ་མ་ཤི་ནི་གི་ཁྱད་པར་ཅིག་མ་གཏོགས་ཅིག་ལུ་སྐྱེས་ཞིནམ་ལས་མ་ཤི་བར་གསོན་པོ་སྦེ་སྡོད་མི་འདི་ས་སྟེང་འདི་ནང་ལུ་འཛམ་བུ་གླིང་ནང་ལུ་ག་ཡང་མེད་ཨིན་ཟེར་སླབ་མས། ད་དེ་འབདཝ་ད་ཨ་ནི་སྐྱེས་སོངམ་ད་ལུ་དེ་གི་གཏམ་བཟང་པོ་ཅིག་རང་གི་ཤུལ་བཟང་པོ་ཅིག་ཤུལ་མ་བཞག་ཞིནམ་ལས་ང་ཤི་སོང་རུང་ད་ཨ་ནི་སྦེ་འགྱོ་ནི་ཨིན་ཟེར། ད་ད་རིས་ངེ་གི་ཤི་ནི་གི་ཤི་རོ་ཨ་ནི་འདི་ངེ་གི་གདོང་ཁར་ཚུད་མི་གི་བབས་མི་འདི་ལས་ཀྱིས་བསྐོས་ཏེ་གི་སྦེ་བབས་འོང་མི་འདི་དེ་ལས་ཁྱོད་ཨིན་པས་ཟེར་སླབ་མས། ད་ང་ཡང་ཐེ་ཚོམ་མེད་པར་འོང་ནི་ཨིན། ཁྱོད་ར་ངེ་གི་གདོང་འདི་ཁྱོད་ཀྱིས་བཟེད་ཚུགས་མི་ཚུགས། ངེ་གི་གདོང་འདི་ཁྱོད་ཀྱིས་ལང་ག་མི་ལང་ཁྱོད་ར་ཤེས་སྨ་རེ་ཟེར་སླབ་མས། ད་ང་གིས་གཡས་ཀྱི་ཁ་ཐུག་ལས་སོ་རེ་ནང་ལས་མདའ་ཅིག་བཏོན་ནི་ཨིན་ཟེར་སླབ་མས། གཡོན་གྱི་གཞུ་ཤུབས་ཀྱི་ནང་ལས་གཞུ་འདི་བཏོན་ཞིནམ་ལས་ད་ཁྱོད་ཀྱིས་འདི་གིས་སྦེ་ཁྱོད་ཀྱིས་བཏང་ནི་ཨིན་ཟེར་སླབ་མས། ངེ་གི་མདའ་འདི་གིས་ཁྱོད་ཀྱི་ཨ་ནི་ཁྲབ་དང་འདི་ཚུ་གི་རྒྱུན་འདི་ཚུ་ག་ར་གཅོད་དེ་གི་སྦེ་དེ་ལས་ཏེ་གཏོར་མ་ཚུགསཔ་བཟུམ་ཅིག་འབད་བ་ཅིན་ངེ་གི་མདའ་འདི་ལུ་གནམ་ལྕགས་ཐོག་འབེབས་ཟེར་དཔའ་བོ་ང་ར་ལུ་གནམ་ལྕགས་ཐོག་འབེབས་ཟེར་མིང་བཏགས་བཞག་མི་འདི་དོན་དག་ཆུང་ཟེར་སླབ་མས། ད་ལྟོ་ཚུན་ཚོད་ད་དེ་ར་མ་ཚད་ད་རིས་ངེ་གི་མདའ་འདི་གིས་ཁྱོད་ཀྱི་ཀླད་ཚ་ནང་རྐྱབ་སྟེ་གི་སྦེ་ཁྱོད་ཀྱི་ཀླདཔ་འདི་དེ་ལས་ཏེ་གཏོར་མ་ཚུགསཔ་བཟུམ་ཅིག་འབད་བ་ཅིན་ཁྱོད་ཀྱི་སྲོག་དམརཔོ་འདི་གི་རྒྱུན་འདི་ང་གིས་བཅད་མ་ཚུགསཔ་བཟུམ་ཅིག་འབད་བ་ཅིན་ང་དཔའ་བོ་གནམ་ལོ་ཐོག་འབེབས་ཤི་དང་མ་ཤི་ལུ་ཁྱད་པར་ག་ནི་ཡང་མེད་ཟེར་སླབ་མས། དེ་འབད་ནི་འདི་གིས་ད་རིས་ཁྱོད་ཇག་བྱེད་པར་འོང་མི་དེ་གི་གདོང་ལེན་འདི་དེ་ལས་ང་གིས་ལེན་ཚུགསཔ་སྦེ་ར་འབད་ནི་ཨིན་ཟེར། ད་དེ་འབད་ནི་འདི་གིས་དེ་གི་གཏམ་རྒྱུད་འདི་ཕྱི་རབས་ཀྱི་མི་འདི་ཚུ་ལུ་ད་ཨ་ནི་སྦེ་ཤུལ་བཞག་བཟུམ་ཅིག་སྦེ་བཞག་ནི་ཅིག། ད་རིས་ང་གིས་ཨ་ནི་ཐག་ཆོད་མ་ཚུགསཔ་བཟུམ་ཅིག་སྦེ་ང་དཔའ་བོ་དེ་ལས་ཏེ་གནམ་ལ་ཐོག་འབེབས་མེན་མི་གི་རྟགས་ཨིན་སྨ་རེ་ཟེར་ཞིནམ་ཁོ་གིས་ནཱ་ལས་མདའ་ཅིག་བཏང་བྱིན་ཡི་ཟེར་སླབ་མས། མདའ་འདི་བཏངམ་ད་ལུ་མདའ་འདི་ཤུགས་ཡོད་པའི་ཁར་ལུ་ཁོ་ར་གནམ་མེད་ས་མེད་དཔའ་བོ་འབད་ནི་འདི་གིས་ཏེ་ཁོ་གིས་མདའ་ཐེངས་མ་གཅིག་འདི་གིས་དེ་ལས་ཏེ་དཔའ་ལ་གི་སྐུ་གཟུགས་ཁར་རེགཔ་ད་ལུ་མ་ཟུག་པར་སྡོད་སྡོདཔ་ཨིན་ཟེར་མས། ད་ཨ་ནི་འདུག་པ། སྐྱེས་པ་དཔའ་བོ་འདི་ཚུ་གིས་ཕར་གྱི་འདི་ངོ་ཚ་བཅུག་ནི་གི་དོན་དག་ལུ་མདའ་གིས་ཚུར་གནོད་མ་ཚུགས་པ་ཅིན་ཟུག་ར་མི་ཟུག་པར་མདའ་རྐྱབ་ད་ཨ་ནི་སྦེ་ཟེར་སྡོད་དེ། ད་ཨ་ནི་གི་སྐབས་ལུ་ཁོ་གི་མདའ་གི་ཤུགས་འདི་གིས་གླིང་གེ་སར་རྒྱལཔོ་གིས་དམིགས་བསལ་སྦེ་གནང་ནི་སྦེ་གི་མཚོན་ཐུབ་དང་ཁྲབ་སྟེ་ནི་ཡོད་ཟེར་མས། ཨ་ནི་འདི་ཚུ་གིས་བཅོམ་མ་ཚུགས་པ་ཅིག་མ་གཏོགས་ཅིག་ལུ་བཅོམ་སྟེ་གི་མ་གཏོགས་ཅིག་ལུ་གཞན་སྤྱིར་བཏང་གི་ཁྲབ་དང་འཁོར་གསུམ་འདི་ཚུ་ག་ར་གཏོར་ཏེ་གི་སྦེ་འབད་ཞིནམ་ད་ཨ་ནི་གིས་བཅོམ་སྟེ་གི་སྦེ་གཟུགས་ཁ་ལུ་མདའ་གི་རྨ་མ་ཐོནམ་ཙམ་ཅིག་ལུ་དེ་ལས་བསྐྱལ་ད་ལོ་ཟེར་ཨིན་པས། ཏེ་ཁོ་ཡང་གནམ་མེད་ས་མེད་སྟོབས་ཤུགས་ནུས་པ་ཤུགས་ཡོད་ནི་འདི་གིས། ད་དེ་གི་སྐབས་ལུ་ཏེ་དེ་ལས་ཏེ་དཔའ་ལ་འདི་གིས་ལན་སླབ་ཅི་ཟེར་མས། ཡ་ཁོ་རེ་ཟེར། ཁྱོད་ཀྱིས་སླབ་ཚེ་ཁྱོད་ཀྱི་མདའ་འདི་འཆི་བདག་གཤིན་རྗེ་དང་འདྲ་བའི་གི་མདའ་ཨིན་ལོ་ཟེར། མདའ་དེ་བཟུམ་ཅིག་ལུ་རྐྱབ་ནི་མེད་པ་ཅིན་འདི་ད་ཅི་ཁྱོད་ཀྱིས་གནམ་མེད་ས་མེད་ཁ་བཤད་ཚུ་ཅིག་བཏང་སྟོང་གཏམ་ཚུ་ཅིག་སླབ་སྟེ་གི་སྦེ་འབྱུང་ཁུངས་ག་ནི་མེད་ཁུངས་ག་ནི་མེདཔ་ཅིག་གི་དེམ་ཨིན་པས་ཟེར། ཁྱོད་ཀྱི་མདའ་འདི་དེམ་ཅིག་རྐྱབ་ནི་མེད་ཤུགས་དེམ་ཅིག་མེད་པ་ཅིན་མིང་འདི་ལུ་ཁྱོད་ར་གི་མིང་འདི་ལུ་གནམ་ལྕགས་ཐོག་འབེབས་ཟེར་དཔའ་བོ་གཡུ་ལྷ་ཐོག་འབེབས་ཟེར་མདའ་འདི་ལུ་གནམ་ལྕགས་ཐོག་འབེབས་ཟེར་མིང་བཏགས་བཞག་མི་འདི་འདི་ངོ་ཚ་ཚ་ཡི་གི་གཞི་ཅིག་ར་ཨིན་པས་ཟེར། ངོ་ཚ་ཡི་གཞི་ཅིག་ར་ཨིན་པས། དེ་འབདཝ་ད་མདའ་རྐྱབ་དགོ་པ་ཅིན་ཨ་ནི་བཟུམ་སྦེ་རྐྱབ་དགོ་སྨ་རེ་ཟེར་ཞིནམ་དེ་ལས་ཏེ་དཔའ་ལ་འདི་གིས་ཏེ་ནཱ་ལས་ཕར་བལྟ་སྟེ་གི་སྦེ་མདའ་ཅིག་བཏང་ནི་གི་དོན་དག་ལུ་ཏེ་དང་པ་ར་གླུ་ཅིག་བཏང་ཡི་ཟེར་མས། ད་ཨ་ནི་འདི་ཚུ་ང་བཅས་ར་སྐྱེས་པ་དཔའ་བོ་འདི་ཚུ་གིས་རུང་ནང་ན་ལུ་རང་ལུ་ཟ་ཟ་བཟུམ་ཅིག་ནཱ་འགྲིང་སྟེ་བཟོ་རུང་དེ་ལས་ཏེ་དམག་གི་དམག་དཔོན་འབད་ནི་འདི་གིས་དེ་ལས་དམག་ནང་ལྷོདཔ་ད་ལུ་དམག་དཔོན་འདི་གི་དཔའ་ཞུམ། དམག་དཔོན་འདི་གི་སྙིང་སྟོབས་མར་ཞུམ། འདྲོག་སྡོད་པ་ཅིན་དམག་མི་གཞན་འདི་ཚུ་འདི་ཧེང་སྐལ་ར་ལོ་རྒྱུས་ར་སླབ་མི་དགོ་ཟེར་མས། དེ་འབད་ནི་འདི་གིས་དམག་རྒྱལ་ཕམ་འདི་དམག་དཔོན་འདི་ལུ་རག་ལས། དམག་དཔོན་འདི་གི་བཀོད་རྒྱ་འདི་ལུ་ཏེ་རག་ལས་པའི་ཨིན་ཟེར་མས། དེ་འབད་ནི་འདི་གིས་རང་ལུ་ཨ་ནི་བཟུམ་སྦེ་ཟ་ཟ་བཟུམ་སྦེ་བཟོ་རུང་ཏེ་ཕྱི་ཁར་ད་ཨ་ནི་སྦེ་འདྲོག་སི་སི་སྦེ་སླབ་པ་ཅིན་དམག་ཆ་རོགས་གཞན་མི་འདི་ཚུ་ལུ་ངར་ཡར་འཕར། དེ་ལས་འདི་དང་བསྟུན་ཏེ་སྦེ་སྙིང་སྟོབས་ཡར་འཕར་ཏེ་གི་སྦེ་ད་ཨ་ནི་སྦེ་ཐོན་འོང་ཟེར་ཨིན་པས་པ། ད་ཨ་ནི་ང་བཅས་ར་ཨ་ནི་ཚུ་གི་སྐབས་ལུ་དེ་ལས་ཏེ་འོག་ལས་ཏེ་འོག་ལས་ཁྲོས་པ་ཅིན་སྟབས་མ་བདེཝ་བཟོ་བ་ཅིན་ཏེ་ཁྲིམས་བཏང་ཚུགས་པས་ཁྱད་མིན་ནུག་སྨོ། ལྟག་ལས་བཞུགས་མི་འདི་ཚུ་གིས་སྟབས་མ་བདེཝ་འབད། ལྟག་ལས་བཞུགས་མི་འདི་ཚུ་གིས་ཁྲིམས་དང་འགལ་རང་གི་རང་དོན་འདི་ར་མནོ་བསམ་བཏང་པ་ཅིན་དེ་ལས་གཞན་མི་གི་འོག་ལས་འདི་ཚུ་ག་དེམ་ཅིག་ཚུན་ཚོད་ནང་འཁོད་ལུ་སྡུག་བཅུག་མ་དེ་སྨོ་ཤ་ལགས། དཔེར་ན་དཔའ་བོ་གནམ་ལྕགས་ཐོག་འབེབས་ཟེར་མི་འདི་རོགས་གླིང་ལུ་བྱམས་ཤིང་བཟུང་ནི་གི་མནོ་བསམ་མེད་ཟེར་མས་ཏེ། ཏེ་ཨིན་རུང་ར་དཔོན་གུར་དཀར་རྒྱལཔོ་འདི་གིས་ཨམ་སྲུ་ཅིག་གི་དོན་དག་ལུ་ཁོ་གིས་ཧོར་ལུ་དམག་རྐྱབ་ད་ལུ་ཧོར་གྱི་ ག་གིས་དེ་ལས་ཏེ་དཀྲུགས་པའི་སྒང་ལས་ད་དེ་ལས་ཏེ་ཧོར་གྱི་མི་དང་གླིང་གི་མི་འདི་ཚུ་དམག་རྐྱབ་དགོ་མནོ་ཡང་མིན་འདུག། ཏེ་ཡ་ལུ་གླིང་ལུ་དགའ་མི་མས། ཏེ་ཨིན་རུང་རང་དེ་ནང་ཡ་ལུ་དམག་གི་དམག་དཔོན་སྦེ་ཡ་ལུ་བློན་པོ་སྦེ་དེ་ལས་ཏེ་ཡ་ལུ་དམག་མི་སྦེ་སྐྱེས་ཨ་ནི་འོང་མི་སྒང་ལས་ད་དེ་ལས་ཏེ་སྟག་གི་གུར་དཀར་རྒྱལཔོ་འདི་གི་ལག་ཁར་འདི་འཛུལ་བའི་སྒང་ལས་ཏེ་ག་དེམ་ཅིག་གསོལཝ་བཏབ་རུང་ཉན་མ་བཏུབ་པའི་སྒང་ལས་ད་མཇུག་ཏེ་གླིང་གི་དེ་ལས་དམག་འདི་ཚུ་དང་ཧོར་གྱི་འོག་དེ་ལས་ཏེ་ཨ་ནི་ཚུ་ག་དེམ་ཅིག་ཚུ་འདྲོག་སྦེ་འོང་མས་སྨོ་ཤིག་ལགས། སྟབས་མ་བདེཝ་བཟུམ་མས། ད་ཨ་ནི་འབདཝ་ད་ལུ་ང་བཅས་ར་ལྟག་ལས་བཞུགས་མི་ཨིན་པ་ཅིན་གནམ་མེད་ས་མེད་གཟབ་གཟབ་ཏེ་འབད་དགོ་མི་འདི་ད་ཨ་ནི་ཚུ་གི་དཔེ་ལྟ་སྟེ་ཤེས་ཟེར་ཨིན་པས། ད་ག་དེ་སྦེ་ཨིན་རུང་ར་ཏན་ཏན་ཏན་ད་དེ་ལས་ཏེ་གནམ་ལ་ཐོག་འབེབས་ཟེར་མི་འདི་ལུ་ཏེ་དཔའ་བོ་སེང་སྟག་ཨ་དོམ་འདི་གིས་ཏེ་གླུ་འདི་དེ་སྦེ་བཏང་ཡི་ཟེར་མས། སྐྱབས་རྒྱལ་བ་རྒྱ་མཚོའི་ཞབས་ལ་འདུད། སྐྱེ་མེད་ཆོས་སྐུར་འཆར་བར་ཤོག། འོད་གསལ་ལོངས་སྐུར་འཆར་བར་ཤོག། དག་པའི་ཞིང་འདི་སྐྱེ་བར་ཤོག། འགལ་རྐྱེན་བར་ཆད་ཞི་བར་མཛོད། ད་ཕོ་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་མོན་དང་འཇང་གཉིས་ཀྱི་ས་མཚམས་སྡོད་ས་ཁ་ལེབ་ཟེར་མི་རྫོང་འདི་གི་ནང་ན་གི་ཨ་ནི་གི་དཔོན་པ་ལ་མི་སྤྱང་པ་ལང་མི་སྤྱང་ཀི་ཟེར་སླབ་པས། ཨ་ནི་ང་ཨིན་སྨ་རེ་ཟེར་སླབ་མས། ངེ་གི་མིང་འདི་ལུ་སྤྱང་ཀི་ཟེར་བཏགས་བཞག་རུང་བཞག་རིན་ཆོགཔ་ཅིག་ཡོད་ཟེར་སླབ་མས། སྤྱང་ཀི་དང་བསྡུར་ཨ་ནི་སྦེ་མིང་སྤྱང་ཀི་དང་འགྲན་ཟླ་འབད་དེ་གིས་སྦེ་སྤྱང་ཀི་ཟེར་མི་འདི་གིས་ཤ་ར་བསད་ས་ཨིན་ཟེར་སླབ་མས། པ་ལ་ང་གིས་མི་ར་བསད་པས་ཟེར་མས། ད་ཨ་ནི་འབད་ནི་འདི་གིས་དེ་ལས་ཏེ་མིང་འདི་སྤྱང་ཀི་དང་གཅིག་ཁར་ལུ་འགྲན་བསྡུར་འབད་བཏགས་པ་གིས་བཏགས་རུང་ཆོག་པའི་གི་མི་ཅིག་ཡོད་ཟེར། ག་ཅི་སྦེ་ངེ་གི་མིང་འདི་པ་ལ་མི་སྤྱང་དཀར་པོ་ཟེར་ག་ཅི་སྦེ་བཏགས་དགོཔ་སྨོ་ཟེར་བ་ཅིན་མི་བསད་ཅི་ར་ཚིམ་ནི་མེད་པའི་གི་མི་ཅིག་ང་ཨིན་ཟེར་མས། ཨ་ནི་འབད་ནི་འདི་གིས་ངེ་གི་མིང་པ་ལང་མི་སྤྱང་ཀི་ཟེར་སླབ་ཨིན་ཟེར་སླབ་མས། དེ་ལས་ཏེ་སྤྱང་ཀི་སྤྱིར་བཏང་འདི་གིས་རྐང་བཞི་དུད་འགྲོ་འདི་ཚུ་བསད་ཟ་ཡི་ཟེར་སླབ་མས། ཏེ་ང་པ་ལང་མི་སྤྱང་དཀརཔོ་གིས་ང་རྐང་བཞི་དུད་འགྲོ་འདི་ཚུ་བསད་ནི་མེན་ཟེར་མས། རྐང་གཉིས་མི་ཁྱོད་འདི་ཚུ་བསད་དེ་གིས་སྦེ་ཁྱོད་བཟུམ་འདི་ཚུ་བསད་དེ་གིས་སྦེ་བསྒྲལཝ་ཨིན། དེ་འབད་ནི་འདི་གིས་ང་རྐང་གཉིས་མི་སྤྱང་ཀི་ཨིན་སྨ་རེ་ཟེར་སླབ་མས། ད་རེས་ཁྱོད་ར་གིས་སླབ་དོ་བཟུམ་སྦེ་ར་ཁྱོད་དང་ང་དེ་ལས་ཏེ་ཚེ་ང་བཅས་གཉིས་འདི་ཚེ་ཕྱི་མ་འཆི་བདག་གཤིན་རྗེ་གི་ཁྲིམས་འདི་གིས་གཅིག། དེ་ལས་ཚེ་འདི་ནང་ལུ་ཡོད་མི་གི་དཔོན་གྱི་ཁྲིམས་འདི་གིས་གཉིས་ཟེར་སླབ་མས། དེ་ལས་ཏེ་དམ་པའི་ཆོས་ཀྱི་ཁ་ཐུག་ལས་འོང་མི་གི་ཆོས་ཁྲིམས་འདི་གིས་གསུམ་ཟེར་སླབ་མས། ཨ་ནི་གསུམ་འདི་ཨིན་ཅི་མིན་ཅི་ར་དེ་ལས་དཀརཔོ་ག་ཨིན་ན་གནགཔོ་ག་ཨིན་ན་ཨིནམ་ག་ཨིན་ན་མེནམ་ག་ཨིན་ན་ལྟ་ར་ལྟ་དགོ་ཟེར་སླབ་པའི་ལོ་རྒྱུས་མས། ཁྱོད་ར་གིས་སླབ་དོ་བཟུམ་སྦེ་ར་ཨིན་ཟེར་སླབ་མས། ཤི་ཞིནམ་ལས་ཁྲིམས་གསུམ་ཡོད་ཟེར་མས། འཆི་བདག་གཤིན་རྗེ་གི་ཁྲིམས་ཅིག་ཡོད་ཟེར་སླབ་མས། མ་ཤི་བར་ད་ལྟོ་ནཱ་མི་ཚེ་འདི་ནང་ལུ་སྡོད་པའི་སྐབས་ཀྱི་དཔོན་གྱི་ཁྲིམས་ཅིག་ཡོད་ཟེར་སླབ་མས། དེ་ལས་ཏེ་དམ་པའི་ཆོས་ཀྱི་ཁ་ཐུག་ལས་ཀྱི་ཁྲིམས་སྦེ་ཨ་ནི་གསུམ་ཡོད་ཟེར་སླབ་མས། ཁྲིམས་ཨ་ནི་གསུམ་ལས་ཐར་ཚུགས་མི་གི་ག་ཡང་མེད་ཟེར་མས། ང་བཅས་ག་ར་ཁྲིམས་ཨ་ནི་གསུམ་གྱི་འོག་ལུ་གནས་དགོ་ཟེར་མས། ད་ཨ་ནི་ཁྲིམས་ཨ་ནི་གསུམ་གྱི་ཁ་ཐུག་རྐྱབ་ཞིནམ་ལས་ཁྱོད་ཀྱིས་འབད་མི་གི་འདི་དཀརཔོ་ཨིན་ན་ང་གིས་འབད་མི་འདི་གནགཔོ་ཨིན་ན། ཡང་ན་ང་འབད་མི་འདི་གནགཔོ་ཨིན་ན་ཁྱོད་ཀྱིས་འབད་མི་འདི་དཀརཔོ་ཨིན་ན་འདི་ལྟ་ར་ལྟ་དགོཔ་ཅིག་ཡོད་ཟེར་མས། ཁྲིམས་ཨ་ནི་གསུམ་ལས་བཙག་སྟེ་གིས་སྦེ་ཁྱོད་ཀྱིས་འདི་ར་སླབ་མས། ངེའི་ཁ་ཐུག་ལས་འབད་རུང་ཨ་ནི་ཁྲིམས་ལས་འགལ་མི་འདི་ཁྱོད་ཨིན་ན་ང་ཨིན་ན་འདི་ལྟ་ར་ལྟ་དགོ་ཟེར་སླབ་མས། མི་ཚེ་འདི་ནང་གི་ཁྲིམས་དཔོན་གྱི་སྒོ་ནས་ཀྱི་དཔོན་གྱི་ཁྲིམས་འདི་ལས་འགལ་མི་འདི་ཁྱོད་ཨིན་ན་ང་ཨིན་ན་ཡུལ་ཁྲིམས་ལས། དེ་ལས་ཚེ་ཕྱི་མ་ལུ་ཕན་མི་གི་དམ་པའི་ཆོས་ཀྱི་ཁྲིམས་འདི་ལས་འགལ་མི་འདི་ཁྱོད་ཨིན་ན་ང་ཨིན་ན། དེ་ལས་ཤི་ཞིནམ་ལས་མར་འཆི་བདག་གཤིན་རྗེ་གི་ཁྲིམས་ཡོད་ཟེར་མས། ཨ་ནི་ལས་འགལ་མི་འདི་ཁྱོད་ཨིན་ན་ང་ཨིན་ན་འདི་བདེན་འཛིན་ཕྱེ་དགོཔ་ཅིག་ཡོད་ར་ཡོད་སྨ་རེ་ཟེར། ཨ་ནི་བདེན་འཛིན་ཕྱེ་ཞིནམ་ལས་ཏེ་དེ་གི་རྩོད་བཤེར་འདི་དེ་གི་འབྲས་བུ་འདི་ང་བཅས་ར་གཉིས་ཀྱི་ཐོག་ལུ་ག་འཛོམས་འདི་གི་ཐོག་ལུ་སྨིན་དགོ་མི་འདི་ཐད་རི་བ་རི་ར་ཨིན། ཐད་རི་བ་རི་ར་ཨིན་སྨ་རེ་ཟེར། མི་ཚེ་འདི་ནང་ལུ་སྡིག་པ་ར་བསགས་སྡོད་མི་གི་སྡིག་པའི་གི་ལཱ་ར་འབད་སྡོད་མི་འདི་ཤིཝ་ཅིག་དེ་གི་འབྲས་བུ་འདི་དམྱལ་གྱི་དམྱལ་བ་ལུ་སྨིན་ནི་ཨིནམ་འདི་གཏན་གཏན་ར་ཨིན་ཟེར་སླབ་མས། མི་ཚེ་འདི་ནང་ལུ་རང་གི་རྒྱལ་ཁབ་ནང་སྡོད། རྒྱལ་ཁབ་ནང་གི་ཁྲིམས་འདི་ལུ་སྲུང་ནི་མེད། རྒྱལ་ཁབ་ནང་གི་ཁྲིམས་འདི་ལུ་སྣང་མེད་རྩིས་མེད་སྦེ་ཨ་ནི་དབང་ཤུགས་ཁར་བཀལ་དྲག་ཤུགས་ཁར་བཀལ་རྒྱུ་ནོར་ཁར་བཀལ་ཏེ་གིས་སྦེ་རྒྱལ་ཁབ་འདི་ནང་གི་ཁྲིམས་འདི་མི་སྲུང་བར་སྡོད་པ་ཅིན་ད་ཨ་ནི་གི་འབྲས་བུ་འདི་མི་ཚེ་འདི་ནང་ར་ཧབ་ཤི་ཅིག་བལྟ་ནི་ཨིན། ད་ལྟོ་ང་དབང་ཚད་ཡོད། ང་ལུ་རྒྱུ་ནོར་ཡོད། སྟོབས་ཤུགས་ཡོད། ནུས་པ་ཡོད་ཟེར་མནོ་སྡོད་པའི་ལོ་འདི་གིས་སྦེ་མི་ཚེ་འདི་ནང་ལུ་ར་ཁྱོད་ཀྱི་ལུ་ཧབ་ཤི་ཅིག་བལྟ་ནི་ཨིན། ཁྱོད་ཀྱི་ཐོག་ལུ་ར་སྨིན་ར་སྨིན་སྨ་རེ་ཟེར། ཨ་ནི་འབདཝ་ད་ལུ་མི་ཚེ་འདི་ནང་སྡིག་པ་བསགས་པའི་གི་ཁྲིམས་འདི་གི་འབྲས་བུ་སྨིན་ས་འདི་དམྱལ་བ་ལུ་ཨིན། དེ་ལས་ཚེ་འདི་ནང་ལུ་རྒྱལ་ཁབ་འདི་ནང་གི་རྒྱལ་ཁྲིམས་འདི་མ་སྲུང་བར་དེ་ལུ་སྣང་མེད་སྦེ་རྩིས་མེད་སྦེ་རྩིས་སྡོད་པ་ཅིན་དེ་གི་འབྲས་བུ་འདི་ཚེ་ཕྱི་མ་དམྱལ་བ་མེན་པར་ མི་ཚེ་འདི་ནང་ལུ་ར་ཁྱོད་ར་གིས་ཐོག་ཏུ་སྨིན་དགོ་མི་འདི་ངེས་བདེན་ར་ཨིན་སྨ་རེ་ཟེར་སླབ་མས། ཏེ་འདི་ར་མ་ཚད་དེ་ལས་ཏེ་དཀར་པོ་གི་ལས་མ་བསགས། དེ་ལས་ཏེ་དཀར་པོ་གི་ལཱ་འདི་ཚུ་ལུ་ཁྱད་དུ་བསད། རང་ཡང་དགེ་བ་འབད་ནི་མེད་ས་རོགས་དགེ་བ་འབད་ནི་ལུ་བར་ཆད་རྐྱབ། དེ་ལས་ཏེ་རང་ཡང་དགེ་བ་འབད་ནི་མེད་ས་རོགས་ཆོས་སྒྲུབ་མི་ལུ་ཁ་བཏང་། ཨ་ནི་སྦེ་སྡོད་མི་གི་མི་འདི་ཚུ་བླ་མ་ཡི་དམ་མཁའ་འགྲོ་འདི་ཚུ་ཐུགས་ཁྲེལ་བས་ཟེར་མས། ཨ་ནི་མི་འདི་བལྟ་སྟེ་གི་སྦེ། ད་ཨ་ནི་ཐུགས་ཁྲེལ་བའི་སྒང་ལས་མི་འདི་གི་མི་ཚེ་འདི་ནང་གི་བྱ་བ་ལམ་འགྲོ་ཡང་འགྱོ་མ་བཏུབ། ཡུདཔ་ཅིག་ཁ་ལས་རོགས་ལུ་དེ་ལས་ཁ་བཏང་། རོགས་ཆོས་འབད་མི་ལུ་བར་ཆད་རྐྱབ། རོགས་ཆོས་འབད་མི་ལུ་ཁ་བཏང་འབད་མི་གི་ལས་དང་རྣམ་སྨིན་གྱིས་སྦེ་ཏེ་ལྷ་དང་མཁའ་འགྲོ་མ་བླ་མ་ཡི་དམ་ཐུགས་ཁྲོས་པའི་སྒང་ལས་རང་གི་དབང་ཐང་རླུང་རྟ་མར་ཉམས། དེ་འབད་ནི་འདི་གིས་ཚེ་འདི་ལུ་ཡང་རང་བྱ་བ་ལམ་འགྲོ་འགྱོ་མ་བཏུབ། ཚེ་ཕྱི་མ་ཡང་མེད་པས། ཨ་ནི་ཚེ་འདི་ཕྱི་གཉིས་མེད་རྩ་བ་འདི་ཨ་ནི་གིས་བཟོ་ཡི་སྨ་རེ་ཟེར་གོ་བརྡ་སྤྲོད། ཁྱོད་ཁྲིམས་ཀྱི་ལོ་རྒྱུས་སླབ་དོ་མས། ཁྲིམས་ཨ་ནི་སྦེ་ཨིན་གོ་ཟེར་སླབ་མས། དེ་འབད་ནི་འདི་གིས་ཨིནམ་ཨིནམ་ག་ཨིན་ན་མེནམ་ག་ཨིན་ན་ཤེས་པས་སྨ་རེ་ཟེར། ཁྱོད་དང་ང་གཉིས་ཁྱོད་ར་གིས་སླབ་དོ་བཟུམ་སྦེ་ར་ཧེ་མ་རྩ་ལས་མ་མཐོང་། ལམ་ཁར་ཡང་ཁ་ཐུག་རྐྱབ་ཅི་མེད་པའི་གི་འགྲེལ་བཤད་ག་ནི་ཡང་མེད་ཟེར་སླབ་མས། ཨིན་རུང་ར་ཁྱོད་ཧོར་ཨིན་མས། ང་གླིང་ཨིན་ཟེར་སླབ་མས། ཨ་ནི་ཧོར་དང་གླིང་གཉིས་འདི་བྱམས་ཆེན་ཨིན་ཟེར་སླབ་མས། ཧོར་དང་གླིང་གཉིས་འདི་མ་བདེཝ་འདི་ཁྱོད་ར་གིས་སླབ་དོ་བཟུམ་སྦེ་ར་ཚེ་ཧེ་མ་གི་ལས་ཀྱིས་བསྐོས་པ་ར་ཨིན་པས་ཟེར་སླབ་མས། ད་དེ་འབད་ནི་འདི་གིས་ཁྱོད་ཀྱིས་སླབ་ཅི་ང་བཅས་གཉིས་ཀྱི་བར་ན་ཀོ་ལུ་སྟབས་མ་བདེཝ་ག་ནི་ཡང་མེད། རྩོད་གཞི་ག་ནི་ཡང་མེད། འཁོན་འཛིན་ག་ནི་ཡང་མེད་བཞིན་དུ་ར་དེ་སྦེ་འབད་དགོཔ་ཅིག་མིན་འདུག་ཟེར་སླབ་མས། ཡོད་ཟེར་སླབ་མས། ད་ཡོད་པའི་གི་རྒྱུ་མཚན་འདི་ཁྱོད་ཧོར་ཨིན་ང་གླིང་ཨིན་ཟེར་སླབ་མས། དེ་འབད་ནི་འདི་གིས་ཁྱོད་དང་ངེ་གི་བར་ན་ཀོ་ལུ་རྩོད་རྒྱུ་ཡང་ཡོད་ཟེར་སླབ་མས། རྩོད་རྒྱུ་ཡང་ཡོད་ཟེར། ཁྱོད་དང་ངེ་གི་བར་ན་ཀོ་ལུ་རྩོད་པ་རྐྱབ་འཐབ་རྒྱག་དགོཔ་ཡོད་ཟེར་སླབ་མས། ཨ་ནི་འཐབ་རྒྱག་དགོཔ་ཡོད་པ་ལྟར་དུ་སྦེ་ར་དེ་གི་གྲུབ་འབྲས་དེ་ག་ཨིན་པས་ར་ཨ་ནི་འདི་བཅོས་དགོ་མི་འདི་ཡོད་ར་ཡོད་ཟེར་སླབ་མས། ཨ་ནི་འདི་ག་གིས་བཟོཝ་སྨོ་ཟེར། གླིང་དང་ཧོར་གཉིས་ཀྱི་བར་ན་ཀོ་ལུ་རྩོད་རྒྱུ་དང་འཐབ་རྒྱུ་བཅོས་རྒྱུ་འདི་ག་གིས་བཟོཝ་སྨོ་ཟེར་བ་ཅིན་ཨ་ནི་ཁྱོད་རའི་གི་རྒྱལཔོ་གླང་བཟུམ་འདི་གླང་རྒན་བཟུམ་འདི་ཨ་ནི་གུར་དཀར་རྒྱལཔོ་འདི་གིས་སྒྲུབ་སྒྲུབཔ་ཨིན་སྨ་རེ་ཟེར་སླབ་མས། ང་བཅས་གླིང་ལུ་ཁྱོད་ཀྱི་ཨ་ནི་རྒྱལཔོ་གུར་དཀར་རྒྱལཔོ་འདི་གིས་གནམ་མེད་ས་མེད་བློ་འགྱོད་སེམས་འགྱོད་ཨ་ནི་བཟུམ་སྦེ་སྐྱེས་ཡི་ཟེར་མས། ཁྱོད་ཀྱིས་ཧེ་མ་ང་བཅས་ལུ་ཨ་ནི་ཁྱོད་ར་གིས་སླབ་དོ་བཟུམ་སྦེ་ར་ཨིན་སྨ་རེ་ཟེར་སླབ་མས། དེ་ར་མ་ཚད་ད་ཨ་ནི་སྦེ་མི་ལཱ་ག་ནི་མ་འབད་ཡར་བཤད་མར་བཤད་རྐྱབ་ག་ཅི་ཟེར་ཅི་མེད། ཆོས་དང་འཇིག་རྟེན་ག་ཅི་སྒྲུབ་མ་ཚུགས་པའི་གི་མི་དེ་ལས་ཏེ་ཕོཝ་སྐམ་ཕོཝ་སྐམ་ཅིག་གཟུགས་རྒྱུན་མ་ལུསམ་ཅིག་ཨ་ནི་སྦེ་རྐྱངམ་ཅིག་མནོ་བསམ་བཏང་སྡོད་མི་མི་འདི་ཅོ་ཅོ་མི་ཐབས་ཆག་ཨ་ནི་ཨིན་ཟེར་ཁྱོད་ཀྱིས་སླབ་དོ་བཟུམ་སྦེ་ད་ཨ་ནི་ར་ཨིན་ཟེར། ཁ་ལས་མར་ཟ་གི་ཟས་འདི་ལ་ལུ་ཅིག་ཞིམ་ཏོང་ཏོ་འདི་ར་ཟ་དགོ་པས། དོན་ལྟག་ལས་མར་ར་སྡོད་དགོ་པས། ལན་ལྟག་ལས་མར་ར་སླབ་དགོ་པས་སྦེ་དེ་འབདཝ་ད་ལུ་འབད་ནི་འདི་ག་ནི་ཡང་ཚགས་ཁར་མ་ཚུད་པའི་སྡོད་མི་མི་འདི་ཨ་ནི་ཅོ་ཅོ་འདི་ཨིན་ཟེར་ཁྱོད་ཀྱིས་སླབ་དོ་བཟུམ་སྦེ་ཏེ་དེ་སྦེ་ར་ཨིན་ཟེར་མས། དེ་འབད་ནི་འདི་གིས་ཁྱོད་ར་ཡང་ད་རེས་ཚགས་ཁར་ཚུད་པ་ཅིན་བཏང་ནི་ར་ཨིན་ཟེར་མས། ང་ཡང་རྟ་འདི་དགོ་ནི་སྦེ་ར་འོངམ་ཨིན་ཟེར། དེ་འབད་ནི་འདི་གིས་ཁྱོད་ཡང་ཧམ་པ་མ་མཐོ་ཤིག་ཟེར་སླབ་མས། ང་བཅས་ཨ་ནི་སྦེ་ཧོར་གྱི་རྟ་འདི་ཚུ་ཨརཝ་རྐུ་བ་ཟེར་སླབ་རུང་བཏུབ་པས། ཧོར་གྱི་རྟ་འདི་ཚུ་ལེན་པར་འོང་དགོ་མི་བདའ་འོང་དགོ་མི་འདི་ར་ཨ་ནི་ཁྱོད་ར་ཧོར་གྱིས་བཟོ་བཟོཝ་ཨིན་ཟེར་སླབ་མས། ཧོར་གྱིས་བཟོ་བཟོཝ་ཨིན་ཟེར། དེ་བཟུམ་སྦེ་ཧོར་དང་གླིང་གི་བར་ན་ཀོ་ལུ་ཨ་ནི་ཚུན་ཚོད་མི་གི་བར་ན་ཀོ་ལུ་འཁོན་འཛིན་བཟོ་དགོ་མི་འདི་ཨ་ནི་ཁྱོད་ཧོར་གྱིས་བཟོ་བཟོཝ་ཨིན་ཟེར་སླབ་མས། དེ་ལས་དེ་བཟུམ་སྦེ་ཨམ་སྲུ་དང་ཨམ་སྲུ་གི་བར་ན་ཀོ་ལུ་སྟབས་མ་བདེཝ་བཟོ། ཨ་ནི་སྦེ་ཨམ་སྲུ་ཡར་འཕྱོག་མར་འཕྱོག་འབད་དགོ་མི་འདི་དེ་ཚུ་ག་ར་ཧེ་མ་ཁྱོད་ཧོར་གྱིས་བཟོ་བཟོཝ་ཨིན་སྨ་རེ། ཨ་ནི་སྦེ་ཧེ་མ་ཁྱོད་ཀྱིས་ག་ར་འབད་དགོཔ་འབད་བཞག་དགོཔ་བཞག་ག་ར་འབད་སོངམ་ད་ལུ་ང་བཅས་དང་ཁྱོད་ཀྱི་བར་ན་ཀོ་ལུ་རྩོད་དགོཔ་ག་ནི་ཡང་མེད། སྟབས་མ་བདེཝ་ག་ནི་ཡང་མེད་ཟེར་སླབ་ད་འདི་ཁྱོད་ངོ་མི་ཚ་ག་ཟེར་སླབ་མས་མི་ཁྱོད། ད་ཁྱོད་ཧེ་མ་ཁྱོད་ཀྱིས་ཧེ་མ་ཧོར་ཁྱེད་ཆ་ཁྱབ་ཀྱིས་ང་བཅས་གླིང་ལུ་འོང་ཞིནམ་ལས་ཁྱོད་ཧོར་གྱི་རྟ་རྒོད་པོ་འདི་ཚུ་ཨ་ནི་སྦེ་སྤྱང་ཀི་རྒྱུག་སྟེ་རྒྱུག་སྟེ་གི་སྦེ་ང་བཅས་གླིང་ལུ་སྤྱང་ཀི་ཤ་ལུ་རྒྱུག་སྟེ་རྒྱུག་སྟེ་གི་སྦེ་ཁྱོད་ཀྱིས་ཨ་ནི་སྦེ་འོང་ཡི་མེན་ན་ཟེར། དེ་ལས་ཏེ་གྱི་ཅུ་གི་ཁ་འདི་ཚུ་དེ་ལས་ཏེ་གཤིན་རྗེ་གི་ཁྲམ་ཁ་གཡུག་སྟེ་གཡུག་སྟེ་གི་སྦེ་ཁྱོད་ཀྱིས་ང་བཅས་འབད་ས་ཨ་ནི་སྦེ་འོང་ཡི་མེན་ན་ཟེར། མདའ་འདི་ཚུ་དེ་ལས་ཏེ་ཟེར་ཟེར་ར་མདའ་རྫོགས་རྫོགས་ར་ང་བཅས་གླིང་ལུ་ཁྱོད་ཀྱིས་རྐྱབ་ཅི་མེན་ན་ཟེར། གཞུ་གི་རྒོད་འདི་ཚུ་ཆེ་ཆེ་ར་དེ་ལས་ཁྱོད་ཀྱིས་གཞུ་ཐག་ཆེ་ཆེ་གཞུ་ཆ་ཆ་གི་ཏེ་ཁྱོད་ཀྱིས་དེ་སྦེ་འཐེན་ཡི་མེན་ན་ཟེར། ང་བཅས་གླིང་ལུ་འོང་ཞིནམ་ལས་ཨ་ནི་འདི་ཚུ་ད་ལྟོ་ཁྱོད་ཀྱིས་མི་དྲན་མས་ཡ་ཟེར། ཧོར་གྱི་ཆོ་ག་ ཁྱེད་ཧོར་གྱིས་ང་བཅས་མི་གླིང་ལུ་ཨ་ནི་འབད་མི་འདི་ད་ལྟོ་ཁྱེད་ཀྱིས་མི་དྲན་མས་པོ་ཟེར། ད་ཨ་ནི་བཟུམ་དྲན་པ་ཅིན་ད་ཁྱོད་ཀྱི་སེམས་ཁ་ལུ་ད་ལྟོ་འགྱོད་པ་འདི་སྐྱེ་འོང་པ་ཅིན་ཏེ་ག་དེ་སྦེ་འདུག་ཟེར། ད་ཨ་ནི་ད་ལྟོ་སེམས་ཁ་ལུ་འགྱོད་པ་མི་དགོ་ནི་ལཱ་འདི་ཧེ་མ་ལས་ར་འབད་ནི་མི་འོང་པ་ཏེ་ཟེར། ད་ཧེ་མ་རོགས་ལུ་ཨ་ནི་སྦེ་འབད་བཞག་སྦེ་ད་རོགས་ཀྱིས་རང་ལུ་འབདཝ་ད་ལུ་ཁྱོད་སེམས་ཁ་ལུ་འགྱོད་པ་སྐྱེཝ་ཨིན་མས་ག་ཟེར། ད་ང་ལཱ་ཁག་སྦེ་ར་རྟ་བདའ་ནི་སྦེ་འོངམ་ཨིན། ང་རྟ་ཕུད་རྡོག་ཅིག་ར་ཧང་འགྱོ་མ་བཞག་པར་བདའ་འགྱོ་ནི་ཨིན་སྨ་རེ་ཟེར། དེ་ར་མ་ཚད་ཁྱོད་ཧོར་གྱི་ཨ་ཆེན་གཞུང་དྲུག་ཟེར་མི་འདི་ཁྲག་གིས་ར་བཀང་ནི་ཨིན་ཟེར། ལྟེམ་ཏེ་ག་ཏེ་མགུ་ཏོ་མེད་པར་མི་བསད་བསད་པའི་གི་ཁྲག་གིས་གང་སོང་སྦེ་ར་བཟོ་བཞག་ནི་ཨིན་ཟེར། དེ་ར་མ་ཚད་ང་བཅས་ཀྱིས་བཟོ་ཡང་བཟོ་སྟེ་ཡོད་ཟེར། ད་ཁྱོད་ག་ཏེ་ལས་ཕར་འཛུལ་སྡོདཔ་ཟེར། ཁྱོད་བལྟ་ནི་གི་མིག་ཏོ་འདི་ཞར་སོཔ་ཨིན་ན་ཟེར། ཉན་ནི་གི་རྣམ་ཅོ་འདི་བྱ་དུ་ཡར་སོཔ་ཨིན་ན་ཟེར་སླབ་མས། ང་བཅས་ཀྱིས་ཁྱོད་ཀྱི་ཨ་ཆེན་ཧོར་གཞུང་དྲུག་ཟེར་རྒྱལ་ས་འདི་ཨིན་མས། ཨ་ནི་རྒྱལ་ས་འདི་ནང་ལུ་ག་ར་ཁྲག་གིས་བཀང་། མི་གི་རོ་གིས་རྩིགཔ་སྦེ་རྩིག་སྟེ་གི་སྦེ་གུར་དཀར་རྒྱལཔོ་ཁོ་ར་ཐོན་ས་མེད་པར་ཕོ་བྲང་གི་ནང་ན་ལུ་བཙོན་བཟུམ་སྦེ་གོམ་ཐེངས་གང་ར་ཕྱི་ཁར་ཐོན་ས་མེད་པར་སྦེ་ང་བཅས་ཀྱིས་བཟོ་བཞག་ཡི་ཟེར། ད་ཨ་ནི་ཁྱོད་ཀྱིས་མ་གོ་ཟེར། ཁྱོད་ཀྱིས་མ་མཐོང་སྨོ་ཟེར། ད་ད་ལྟོ་ནཱ་ཡོད་མི་གི་རྟ་ནོར་འདི་ཚུ་འདི་ཏེ་ཨའུ་ཙི་ཟེར་སླབ་མས། རྟ་ནོར་འདི་ཚུ་འདི་ལོ་རྒྱུས་ར་མེད་ཟེར་སླབ་མས་སྨ་རེ། ད་ཁྱོད་ར་མཐོང་རྒྱུ་ཡོད། བལྟ་ནི་མིག་ཏོ་ཡོད་པ་ཅིན་བལྟ་ད་ཟེར་སླབ་མས། ཉན་ནི་གི་རྣམ་ཅོ་ཡོད་པ་ཅིན་ཉན་འབད་ད་ཟེར་སླབ་མས། དེ་མེན་མི་གི་ཁྱོད་བསྟན་པ་ག་ནི་མེད་པའི་གི་ཚིག་ཚ་ཁ་ག་ནི་མ་ཚུད་པའི་གི་དཔའ་ཡི་དཔའ་གཏམ་ཨ་ནི་སྦེ་སླབ་དོ་མས་ཟེར་སླབ་མས། ཨིན་ན་མེན་ན་དོན་ཐོག་ཏུ་བཀལཝ་ད་ལུ་དེ་ལས་ཏེ་ཁ་གིས་སླབ་སོ་གིས་ཐིམ། ཁྱོད་ཀྱི་ཁ་ལས་སླབ་མི་འདི་འདི་ཏེ་ཨིན་ན་མེན་ན་དོན་ལག་ལེན་ཁར་འཐབ་ད་ལུ་ཤེས་ཟེར། ང་ཇག་པ་ལུ་འོང་ཞིན་ན་སྦེ་རྟ་ཐོབ་མི་གི་རྟ་འདི་གདོང་ཁར་ཚུད་མི་གི་རྟ་འདི་བདའ་མ་འགྱོ་བར་འདྲོག་སྟེ་གི་སྦེ་བཀོ་བཞག་འགྱོ་མི་གི་མི་ཅིག་འདི་ང་ཡང་མེན་ཟེར། དོན་ཁྱོད་ར་རྟ་དགོ་ནི་སྦེ་ར་འོང་བའི་དགོ་མི་གི་རྟ་འདི་ང་གིས་བདའ་ར་བདའ་ནི་ཨིན་ཟེར། དེ་བཟུམ་སྦེ་ཨ་ནི་རྟ་འདི་བདའ་བའི་ཚེ་ན་ལུ་མ་བདའ་ཟེར་གདོང་བཟང་སྟེ་གི་སྦེ་བྱང་ཆེན་ལེན་ཏེ་གི་སྦེ་འོང་པ་ཅིན་ཨ་ནི་དགྲ་འདི་ཚུ་མ་ཉན་པར་སྦེ་ག་དགའཝ་སྦེ་བཏང་མི་མི་ཅིག་འདི་རྩ་དང་སྤུ་ལས་ར་མེན། སྡང་བའི་དགྲ་འདི་ཚུ་དམྱལ་བ་ལས་གནོན་མི་གི་མི་ཅིག་འདི་ང་ཨིན་ཟེར་མས། ག་དགའཝ་སྦེ་བཏང་མི་མི་ཅིག་འདི་མེན་སྨ་རེ་ཟེར་མས། ད་ཁྱོད་ར་འདྲེ་ཚུགས་པ་ཅིན་འདྲེ་ཤིག་ཟེར་སླབ་མས། ང་གིས་མདའ་ཅིག་མི་བཏང་ཐོག་ཅིག་བཏང་གེ་ཟེར་སླབ་མས། ཨ་ནི་ཐོག་འདི་གི་གནད་འདི་ཁྱོད་ཀྱིས་ཟིན་ཚུགས་མི་ཟིན་ཁྱོད་ར་ར་ཤེས་ཟེར་སླབ་མས། ད་ངེ་གི་མདའ་འདི་གི་ཁ་གནོན་སྦེ་ངེ་གི་མདའ་འདི་ཁྱོད་ཀྱིས་བཏོན་ཚུགསཔ་བཟུམ་ཅིག་འབད་བ་ཅིན་ཨིན་ཟེར་མས། མི་ཁྱོད་ཕོ་རྒོད་པའི་གི་ནང་ན་གི་ཕོ་དཔའ་བོའི་ནང་ན་གི་དཔའ་ཤོས་ཅིག། ཕོ་དྲག་པའི་གི་ནང་ན་གི་དྲག་ཤོས་ཅིག་སྦེ་ང་གིས་ཁྱོད་ཀྱི་ཆ་བཞག་ནི་ཨིན་ཟེར་སླབ་མས། ངེ་གི་མདའ་འདི་གི་གནད་འདི་ཁྱོད་ཀྱིས་ཟིན་མ་ཚུགསཔ་བཟུམ་ཅིག་འབད་བ་ཅིན་ཧོར་གྱི་ཆུ་འགོ་ཁྱོད་ཁྱོད་ཀྱི་སྲོག་དམརཔོ་འདི་ད་རིས་ངེ་གི་ལག་པར་ཚུད་འོང་སྨ་རེ་ཟེར། ཁྱོད་ཀྱིས་སླབ་དོ་བཟུམ་སྦེ་ར་ཨིན་ཟེར་སླབ་མས། ཚེ་རིང་ཐུང་ཅིག་མ་གཏོགས་ཅིག་ལུ་མ་ཤི་བར་སྡོད་མི་འདི་ག་ཡང་མེད་ཟེར་མས། དེ་སྦེ་ར་ཨིན་ཟེར་སླབ་མས། ཨིན་ཟེར་ཅི་རུང་ར་རང་གི་དུས་ཚོད་ཁར་ཤི་བ་ཅིན་དྲག་མེན་ན་ཟེར་སླབ་མས། རང་ཤི་མ་རནམ་ལས་རང་གི་སྲོག་འདི་རོགས་ཀྱི་ལག་པར་བསྐྱལ་བ་ཅིན་དེ་ལས་ཏེ་འདི་དྲག་ཤོས་ཀྱི་གྲངས་སུ་མེད་ཟེར་སླབ་མས། ཨ་ནི་མི་ཅོ་ཅོ་མི་མནོ་བསམ་བཏང་མ་ཤེས་མི་གི་མི་ཧམ་སེམས་ཅན་ཨ་ནི་གི་ལག་ཁུག་ཨིན་ཟེར་མས། ཨ་ནི་གི་ཇོ་ཁུག་ཨིན་ཟེར་སླབ་མས། ཤི་ནི་འདི་ག་ར་ཤི་དགོ་ཟེར་མས། དེ་འབདཝ་ད་ལུ་རང་གི་དུས་ཚོད་ནང་ཤི་བ་ཅིན་འདི་དྲག་ཤོས་ཨིན་ཟེར་མས། ཁྱོད་བཟུམ་སྦེ་རང་གི་སྲོག་འདི་མི་ལུས་ལན་གཅིག་ཐོབ་ནི་མིན་འདུག་ས། ཐོབ་མི་གི་རང་གི་སྲོག་འདི་རོགས་ཀྱི་ལག་པར་སྤྲོད་སྦེ་དེ་མི་ཚེ་རིང་ཐུང་མེད། མི་ཚེ་རིང་ཐུང་ཅིག་ར་ཨིན། ཤི་ནི་ཤི་དགོ་སྟེ་ཟེར་ཨ་ནི་འདི་འབད་བ་ཅིན་ཕོ་ཅོ་ཅོ་གི་བློ་ཨིན་ཟེར་མས། ཕོ་ཅོ་ཅོ་གི་མནོ་བསམ་བཏང་ཐངས་ཨིན་སྨ་རེ་ཟེར་སླབ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁྱོད་ཀྱིས་ཁྱོད་ར་འགྱོད་པ་སྐྱེ་རུང་སྐྱེ་ག་ཅི་འབད་རུང་སྐྱེ་སྦེ་འགྱོད་པ་ཟེར་རུང་ར་ཨ་ནི་འོང་སྨ་རེ་ཟེར་སླབ་མས། ད་ཁྱོད་ལུ་གཏམ་གྱི་ལོ་རྒྱུས་བཟང་པོ་ཅིག་ཤུལ་མ་བཞག་ནི་ཟེར་མི་འདི་ཨ་ནི་ར་འོང་ཟེར་སླབ་མས། ངེ་གི་སྲོག་འདི་ཁོ་གི་ལག་པར་སྤྲོད་དེ་གི་སྦེ་ཨ་ནི་ཟེར་མི་འདི་བཞག་ནི་མ་ཤེས། དེ་བཞིན་ཁྱོད་ཀྱིས་འབད་ཐབས་ཅིག་ག་ནི་མིན་འདུག་ཟེར་སླབ་མས། ད་ཁྱོད་ང་ཕྱག་གི་བྱ་བཟུམ་དེ་ཅིག་བཟུང་གེ་སྨ་རེ་ཟེར་སླབ་མས། ཕྱག་གི་བྱ་བཟུང་ཞིན་ན་སྦེ་ནམ་མཁའ་ལས་ཕར་འཕུར་འབག་སྟེ་གི་སྦེ་བྱ་སྤུ་བཏོག་ག་སོ་མེདཔ་འགྱོ་དེ་ཅིག་ང་གིས་ཁྱོད་བཟོ་གེ་ཟེར་སླབ་མས། ད་ཨ་ནི་འདི་ལུ་ཏེ་ཁྱོད་ཀྱི་གཏམ་འདི་ཨ་ནི་ར་འོང་ཟེར་སླབ་མས། གཏམ་ངན་པ་ཁྱོད་ལུ། ད་ཨ་ནི་ང་གིས་སླབ་མི་གི་ཁྱོད་ཀྱིས་གོ་ཡི་ག་ཟེར་འབད་ཞིནམ་ཏེ་སྐྱ་ནག་ཁྱོད་ཟེར་ཞིནམ་ཏེ་མདའ་འདི་ཏེ་ནཱ་ལས་ཕར་བཏང་ད་ཡི་ཟེར་སླབ་མས། མདའ་འདི་ནཱ་ལས་ཕར་བཏངམ་ད་ལུ་ཡང་ཏེ་དཔའ་ལ་གི་མདའ་འདི་གིས་ནཱ་ལས་ཕར་ཕྲང་ཕྲང་ས་ར་ཁོ་གི་བྱང་ཁོག་གི་འདི་གི་སྦེ་འཛུལ་སོ་ཡི་ཟེར་མི་ཨིན་པས། ཁོ་ཡང་ཕོ་དཔའ་བོ་ཅིག་འབད་ནི་འདི་གིས་མདའ་འདི་ལས་ཁོ་གིས་ཟ་ཟ་ཟུ་ཟུ་མ་པ་ལས་ར་ མ་པ་ལས་ར་འབད་མི་བཏུབ་པས་ཟེར་ཨིན་པས། ད་ཨ་ནི་སྦེ་མདའ་འདི་གིས་ཁོ་གི་ཞེན་ཁོག་སྦུག་ཕྲང་ར་ཕོག་ཟེར་ཅི་རུང་ར་ཏེ་ཁོ་ཡང་དང་པ་སྐྱེས་པ་དཔའ་བོ་སྦེ་གཉིས་པ་ལུ་ཁོ་ཡང་དེ་ལས་ད་ཨ་ནི་ཐེའུ་རང་འདི་ཚུ་གི་དེ་ལས་ཏེ་གོ་ཁྲབ་མཚོན་ཐུབ་ཡོད་དོ་མས། ཨ་ནི་འབད་ནི་འདི་གིས་ཏེ་ཨ་ནི་ཐེའུ་རང་གི་གོ་ཁྲབ་དགུ་བརྩེགས་ཟེར་ཡོད་དོ་མས། ཨ་ནི་གིས་དེ་ལས་ཏེ་ཕྱི་ཁ་གི་འདི་ཚུ་ག་ར་པེག་གཏོར་དགོ་ཟེར་ཅི་རུང་ར་ནང་ན་གི་ཨ་ནི་ཅིག་འདི་བཅོས་མ་ཚུགས་པར་དེ་ལས་པ་ལ་གི་མདའ་འདི་གིས་ཁོ་ག་ལཱ་མ་ཁེལ་བས་ཟེར་ཨིན་པས། ད་དེ་ལས་ཏེ་ཁོ་གིས་ཕར་ལས་དེ་ལས་ཏེ་མདའ་དེ་ལས་ཏེ་དང་པ་མདའ་དེ་ལས་གྱི་ཅུང་བཏོན་ཏེ་གི་སྦེ་དེ་ལས་ཏེ་གཅིག་གིས་གཅིག་གི་གདོང་འགེམ་ཐེ་ཚོམ་ག་ནི་མེད་པར་ཚུར་མཆོང་འོང་མི་གི་སྐབས་སུ་ལུ་དེ་ལས་ཏེ་ཁོང་གཉིས་གཅིག་གིས་གཅིག་ལུ་མཚོན་ཆ་གིས་རྩ་ལས་ར་ལཱ་ཁེལ་མ་ཚུགསཔ་ལས་དེ་ལས་ཁོ་གིས་མདའ་ཡང་བཞག་གཞུ་ཡང་བཞག་གྱི་ཅུང་ཡང་ཤུབས་ཁ་ནང་བཙུགས་འབད་ཞིནམ་གནམ་མེད་ས་མེད་ཁྱི་གོ་ཡོད་དོ་མས། ཏེ་ཁོ་གིས་དེ་ལས་ཏེ་ཁོ་གིས་ཕྲང་ཕྲང་ས་ར་པ་ལ་གི་དེ་ལས་ཏེ་ཏོག་ཁོ་ནང་པ་ལ་གི་ཏོག་ཁོ་ཁ་ལས་བཟུང་འབད་ཞིནམ་དེ་ལས་ཏེ་འཐུ་བ་ཤི་ཟེར་མས། ཏེ་ཁོ་གནམ་མེད་ས་མེད་ཁྱི་གོ་ཡོད་དོ་མས། ཏེ་ཨ་ནི་སྦེ་བཟུང་སྟེ་གི་སྦེ་འཐུ་འབདཝ་ད་ལུ་པ་ལ་ཡང་རྟ་ཁ་ལས་ར་མར་ད་དེ་ལས་ཏེ་འཐུཝ་ད་ལུ་མས། ཡར་འཐུ་མ་ཚུགས་པས། རྟ་ཁ་ལས་མར་སྦོ་ཏོ་རུ་ས་ས་སྦོ་ཏོ་རུ་ས་སྦོ་ཏོ་རུ་ས་ས་སྦེ་ད་ཨ་ནི་སྦེ་དེ་ལས་ཏེ་མཚོན་ཆ་བཀོ་བཞག་སྦེ་ཨམ་ཆ་ཁ་མཚོན་ཆ་མ་འགྱོ་ང་ལས་གཅིག་གིས་གཅིག་དེ་ལས་ཏེ་ཞི་ག་བ་སྐྱེ་ཨ་ནི་སྦེ་འཛིནམ་ད་ལུ་གཉིས་ཆ་ར་མཐའ་མ་དེ་ལས་ཏེ་རྟ་ཁ་ལས་མར་སྦོ་ཏོ་རུ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཤི་ཐབས་རོ་ཐབས་སྦེ་གི་ཤི་འཛིན་ག་དེ་སྦེ་འཛིན་ཟེར་ཅི་རུང་ར་དྲོ་པ་ལས་འགོ་བཙུགས་ཏེ་གི་སྦེ་གནམ་ཉིན་གུང་ཡོལ་ཨ་ཙི་ཙི་ཕར་ཡོལ་ཚུན་ཚོད་ནང་འཁོད་ལུ་གི་ཤི་འཛིན་སྡོད་ཟེར་ཅི་རུང་ར་གཉིས་ཆ་ར་དཔའ་བོ་འབད་ནི་འདི་གིས་གཅིག་གཅིག་ལུ་ལཱ་མ་ཁེལ། སྡོད་སྡོད་པའི་གི་བར་ན་ཁོ་ལུ་ར་ཏེ་པ་ལ་བོ་འདི་ཤེད་འདི་ཁོ་བཟང་མས་ཟེར་ཨིན་པས་ལགས། པ་ལ་བོ་འདི་ཤེད་འདི་ཁོ་ཆེ་ཟེར་མས། ཏེ་ད་འཛིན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 ་དེ་རེ་ན་ཡུདཔ་ཅིག་ཁ་ལས་པ་ལ་ནུས་པ་ཤོར་སོ་ཤོར་སོ་ཁོ་ཁྱི་གོ་ཆེ་སུ་ཆེ་སུ་ཆེ་སུ་སྦེ་ད་ཨ་ནི་སྦེ་འགྱོ་ཡི་ངང་ལས་འབདན་ཏེ་པ་ལ་གིས་དེ་ལས་ཏེ་མནོ་བསམ་བཏང་ཡི་ཟེར་མས། ཝའི་མི་འདི་དེ་སྦེ་ཐུབ་པའི་གི་མི་ཅིག་མེན་པས་ཟེར། གླིང་གེ་སར་རྒྱལཔོ་གིས་དམིགས་བསལ་སྦེ་ར་དེ་ལས་ཏེ་ཁོ་མིང་བཏོན་ཏེ་གི་སྦེ་ར་ཁོ་གི་གདོང་ཁ་ལུ་གཟབ་གཟབ་འབད་དགོ་ཟེར། མ་པ་བདུད་རྒྱལ་འདི་ང་ལུ་ཡོད་ཟེར་ཨིན། ཨིན་རུང་ར་གཟབ་གཟབ་འབད་དགོ་པའི་གི་ཏེ་བཀའ་སློབ་འདི་ཚུ་གནང་ཡོད་དོ་སྨོ། ཕྱག་བྲིས་སྦེ་གནང་ཡོད་མས། ཏེ་ཨ་ནི་ཐུགས་ཁར་དྲན་འབད་ཞིནམ་དེ་ལས་འབདན་ཏེ་ཨའོ་ཏེ་ད་དགྲ་རྩ་ཁ་བཀལ་ཏེ་གི་སྦེ་ང་བཅས་དགྲ་རྩ་ཁ་བཀལ་ཏེ་གི་སྦེ་མེན་པར་དེ་ལས་ཏེ་དགྲ་ཐབས་ཀྱིས་བཏུལ་ནི་དཔའ་བོ་ཨིན་ཟེར་མི་འདི་ཐབས་ཤེས་ཁ་བཀལ་ཏེ་འབད་དགོ་མས་ཟེར་ཞིནམ་ད་དེ་ལས་ཁོ་ཏེ་འཛིན་འཛིན་སྦེ་འབད་ཞིནམ་དེ་ལས་པ་ལ་གི་ནང་སེམས་ཁོག་ལས་དེ་ལས་འབདན་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་ལུ་དེ་ལས་ཏེ་འཕྲིན་བཅོལ་འདི་ཚུ་གནང་དམོད་པ་འདི་ཚུ་བོ་གསོལཝ་འདི་ཚུ་བཏབ་ཅི་ཟེར་མས། བདེན་པ་འདི་ཚུ་བདའ་སྟེ་གི་སྦེ་དེ་ལས་ཏེ་ཧོར་གྱི་ཨ་ནི་ཚུན་ཚོད་སྦེ་གི་རྒྱ་ཚ་བཀྲོངས་མི་གི་ཨ་ནི་འདི་ཚུ་ནང་སེམས་ཁོག་ལས་བདེན་པ་བདའ། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ཏེ་ཤུལ་ཏེ་ཨ་ནི་སྦེ་ཏེ་ཆོས་སྐྱོང་འདི་ཚུ་ལས་ཐེངས་ཀྱི་འདི་ལས་ར་དམོད་པ་ཨ་ནི་སྦེ་བོ། དེ་ལས་ཏེ་ཁོ་རའི་གི་ཁྱི་གོ་བ་བཏོན་ཏེ་གི་སྦེ་ད་ཨ་ནི་སྦེ་འཛིནམ་ད་ལུ་དེ་ལས་ཏེ་ཆོས་སྐྱོང་གི་མཐུ་དང་ནུས་པ་ལུ་བརྟེན་ཞིནམ་འབད་ཞིནམ་པ་ལ་གི་ནུས་པ་ཐེབས་ཐོབ་ཅིག་གི་སྦེ་དེ་ལས་ཁོ་འོག་ལུ་བརྡབ་བཏང་ད་ཡི་ཟེར་ཨིན་པས་ལགས། ད་ཨ་ནི་ཁོ་འོག་ལུ་བརྡབ་བཏང་མི་སྒང་ལས་དེ་ལས་མི་འདི་གིས་ག་ནི་འབད་མི་བཏུབ་པས་ཟེར་མས། གཞན་མཚོན་ཆ་ཡང་མ་ལུས་པས། ཁོ་མར་འོག་ལས་ཚུར་ཐེངས་མ་གཅིག་བརྡབ་བཏང་དཔ་ཅིག་ར་ཨིན་པས། ཏེ་བརྡབ་བཏང་ཅིན་དེ་ལས་ཏེ་ཁོ་མར་འགྱེལ་འོང་ཅིན་དེ་ལས་ཁོ་གིས་སླབ་ཨིན་ཟེར་མས། གཞན་དེ་བཞིན་ཁྱོད་དང་ང་གཉིས་གཅིག་ཁར་ཐུག་སྟེ་གི་སྦེ་ཁྱོད་དང་ང་གཉིས་འཛིནམ་ད་ཁྱོད་ཧམ་པ་ཆེ་ཧམ་པ་ཁྱོད་ཆེཝ་མ་གཏོགས་ཅིག་ལུ་སྤོབས་འདི་ཁྱོད་ཆེཝ་མ་གཏོགས་ཅིག་ལུ་ཁྱི་གོ་འདི་ང་ཆེ་ཤེད་འདི་ང་ར་ཆེ་ཟེར། ཆེ་བ་འདི་ང་ར་ཆེ་ཟེར། ཨིན་ས་ཅི་རུང་ར་ཁྱོད་དང་ངེ་གི་བར་ན་ཀོ་ལུ་ལྷ་བཟང་ངན་གྱི་ཁྱད་པར་འདུག་ཟེར། སྒོ་ཡི་ལྷ་དང་སྐྱོབ་པའི་སྲུང་མ་འདི་ཚུ་ཁྱོད་འདི་ཚུ་བཟང་མས། ད་ཨ་ནི་འབད་ནི་འདི་གིས་མ་གཏོགས་ཅིག་ལུ་གཞན་དེ་བཞིན་ཁྱོད་ཀྱིས་འདི་ང་ལུ་ཡར་ལོང་ཡི་གི་མི་ཅིག་མེན་མས། ཁྱོད་ཀྱི་ཧམ་པ་འདི་མཐོ་མ་གཏོགས་ཅིག་ཟེར། ད་ཨ་ནི་གི་ཁྱད་པར་གྱིས་མ་གཏོགས་ཅིག་ལུ་ཏེ་ཨ་ནི་གི་ལྷ་འདི་ཁྱོད་བཟང་མས་ཟེར་ཞིནམ་ད་དེ་ལས་ཏེ་དེ་གིས་པ་ལ་ལུ་ལན་ག་ནི་ཡང་རྐྱབ་མི་བཏུབ་པས། ད་ཁྱོད་ར་ང་བསད་ད། ག་དགའཝ་འབད་ད་ཟེར། ད་ཨ་ནི་སྦེ་སྡོདཔ་ཨིན་པས་ཟེར་ཉམས་སྣང་ག་ནི་ཡང་མེད་པར་སྦེ་དེ་ལས་ཏེ་སྤར་ར་མི་བཏུབ་པར་ཨ་ནི་སྡོད་མི་ཟེར་མས། ད་དེ་དེ་ལས་ཏེ་ཨ་ནི་སྦེ་སྡོད་པའི་བར་ན་ཀོ་ལུ་ཏེ་ཁོ་པ་ལ་གི་རྟ་དེ་སྟོང་སྦེ་ཏེ་ཁོང་གཉིས་འཛིང་ནི་དེ་གིས་རྟ་དེ་སྟོང་སྦེ་ཕར་ཏེ་ཅིག་ཁ་ལས་ཕར་འགྱོ་སྡོད་དོ་ཡོད་མས། ཏེ་དེ་གི་སྐབས་ལུ་གུང་པ་དེ་པ་ལ་དང་གཅིག་ཁར་བྱོན་པའི་གླིང་གི་དཔའ་བརྟུལ་གུང་པ་དེ་རྟ་དེ་ཚུ་ག་ར་བཅོ་སྟེ་གི་སྦེ་ཏེ་འོངམ་ད་ལུ་བལྟཝ་ད་འབད་བ་ཅིན་པ་ལ་གི་རྟ་དེ་སྒ་སྟོང་སྦེ་སྦེ་ད་ག་དེ་སྦེ་ཨིན་ན་ཟེར་དོགས་པ་ཅིག་ཟ་སྟེ་གི་སྦེ་དེ་ལས་ཏེ་ཕར་འོངམ་ད་འབད་བ་ཅིན་དེ་ལས་ཏེ་ཁོང་གཉིས་ཕར་ཨ་ནི་སྦེ་སྡོད་ས་མཐོངམ་ད་ལུ་ད་དེ་ལས་ཏེ་ཁོ་གིས་ཏེ་ག་ནི་འབད་མི་བཏུབ་པས། ཁྱོད་ར་ང་ག་དགོ་འབད་ད། ང་བསད་ད་བསད་ཐངས་ག་དེ་སྦེ་བསད་ནི་ཨིན་ན་ཁྱོད་ར་གཉིས་བལྟ་འབད་ད་ཟེར་སླབ་སྦེ་ད་ཨ་ནི་སྦེ་ཉམས་སྣང་ག་ནི་མེད་པར་སྦེ་སྡོདཔ་མས་ཟེར་སླབ་མས། ཚུར་འཛིང་མི་འཛིང་མས་ཟེར་སླབ་མས། ད་ཨ་ནི་ཏེ་ཁོ་གིས་ཤེས་པས་ཟེར་སླབ་མས། ད་རྒྱུ་ནམ་རྒྱུན་བྱམས་ཤིང་བཟུང་སྟེ་གི་སྦེ་བྱིན་མི་ད་ལྷ་གླིང་བཟང་མས། རྒྱབ་སྐྱོར་གླིང་ཆེ་ཟེར་ཏེ་རུང་གླིང་ལུ་གནམ་མེད་ས་མེད་ཨ་ནི་སྟབས་ལས་སྟེས་དབང་ཅིག་གིས་སྦེ་རང་གི་རྒྱལ་ཁམས་དང་བསྐྱེད་དེ་གི་མ་གཏོགས་ཅིག་ལུ་བྱང་ཆུབ་སྦེ་བཟུང་མི་གི་མི་ཅིག་མས་ཟེར་མས་པ། ད་ཨ་ནི་འབདཝ་ད་ལུ་ད་དེ་ལས་ཏེ་ཁོང་གཉིས་ཆ་སྟེ་གི་སྦེ་འབད་ཞིནམ་དེ་ལས་ཏེ་དང་པ་ར་དེ་ལས་ཏེ་དཔའ་བརྟུལ་གཉིས་ཀྱིས་དང་པ་ར་ཁོ་གི་ལྕེ་འདི་བཏོག་བཀོ་ད་ཡི་ཟེར་ཨིན་པས། ཁ་ནང་གི་ལྕེ་འདི་ཚུར་ཐོན་མི་ཞིནམ་ལྕེ་འདི་བཏོག་བཀོ་སྦེ། དེ་ལས་ཏེ་བྱང་ཁོག་འདི་ཁ་ལས་མར་ལུ་གྱི་ཅུ་བཙུགས་འབད་ཞིནམ་བྱང་ཁོག་འདི་ཕར་གཤགས་འབད་ཞིནམ་དེ་ལས་ཏེ་ཁོ་རའི་གི་དོན་ཧིང་འདི་ཡར་བཏོན་མི་ཞིནམ་ཏེ་ཁོ་རའི་གི་མ་ཤིཝ་ཅིག་ལས་ཨ་ནི་ཁོ་ལུ་བལྟ་བཅུག་སྟེ་ཨ་ནི་ཁྱོད་ཀྱི་དོན་ཧིང་ཨིན་སྨ་རེ་ཟེར། ཨ་ནི་ཁྱོད་ཀྱི་ལྕེ་ཨིན་སྨ་རེ་ཟེར་ཏེ་ཨ་ནི་སྦེ་སྟོན་མི་ཞིནམ་དེ་ལས་ཏེ་མཇུག་མཇུག་ལུ་དེ་ལས་ཏེ་ཡུལ་སྐོར་འདི་བཏོག་བཀོ་སྦེ་འབད་ཞིནམ་ཏེ་ཁོ་ཡང་ཨ་ནི་ནང་ལུ་ཏེ་བསྒྲལ་བཏང་ད་ཡི་ཟེར་ཨིན་པས། ད་དེ་ལས་ཏེ་ཁོ་གི་དེ་ལས་མགུ་ཏོ་དང་ལགཔ་དེ་ལས་ཏེ་ལྟོ་ཁྲབ་དང་འཁོར་གསུམ་འདི་ཚུ་ག་ར་འབད་ཞིནམ་བསྡམས་སྦེ་ཁོ་རའི་གི་རྟ་ར་དཀར་ཟེར་མི་འདི་ཁར་བཀལ། ད་དེ་ནང་ཡོད་མི་གི་ཏེ་ཧོར་གྱི་རྟ་འདི་ཚུ་ག་ར་བདའ་སྦེ་དེ་ལས་ཏེ་འོང་ཡི་ཟེར་མས། ད་དེ་གི་སྐབས་ལུ་དེ་ལས་ཏེ་གླིང་གི་དཔའ་བརྟུལ་འདན་མ་བྱང་ཁྲ་འདི་གིས་ཏེ་གུར་སེར་གྱི་རྟ་འདི་ཚུ་བདའ་འོང་དེས་ཟེར་མས། ཏེ་དེ་ནང་ཡོད་མི་གི་མི་འདི་ཚུ་ལུ་ལྷག་འཕྲོ་མ་ལུས་པར་པུ་ར་བསད་སྦེ། ད་དེ་ལས་རྒྱུ་ནོར་ལོངས་སྤྱོད་འདི་ཚུ་ཡང་འབག་སྦེ། དེ་ལས་ཏེ་ཚུར་འོངམ་ད་གཅིག་ཁར་ལུ་དེ་ལས་ཏེ་གུར་ནག་གི་འོག་གི་རྟ་འདི་ཚུ་ཡང་དེ་ལས་ཏེ་ཨ་ནི་འདི་ཚུ་ཡང་དེ་ལས་ཏེ་བསད། དེ་ལས་དེ་དང་བསྟུན་ཏེ་སྦེ་གི་རོང་ཚ་འདི་གིས་ད་ཨ་ནི་གུར་ནག་གི་རྟ་འདི་ཚུ་བདའ་སྦེ་ད་ཨ་ནི་སྦེ་འོངམ་ད་ལུ་ཏེ་དཔའ་བརྟུལ་འདི་ཚུ་དེ་ལས་ཏེ་ཧེ་མ་འཛོམས་སའི་གི་ས་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་སྦེ་དེ་ལས་ཏེ་དེ་ནང་ལུ་འཛོམས་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་དགའ་བདེ་དང་དེ་ལས་ཏེ་ཨ་ནུ་དཔའ་སེང་ཟེར་མི་འདི་གདོང་བཙན་དེ་ལས་སོག་མ་ཁོང་ཆ་ཁྱབ་སྦེ་ཏེ་ལུག་འདི་ཚུ་དེ་ལས་ཏེ་ཧོར་གྱི་ལུག་ག་ཡོད་མི་འདི་བདའ་སྟེ་གི་སྦེ་ད་ཨ་ནི་ནང་ལུ་ཏེ་ལུངམ་ནང་ལུ་ཏེ་རྟ་གི་དང་ལུག་གི་མ་ཤོངམ་གི་ལྟེམ་ལྟེ་སྦེ་ད་ཨ་ནི་སྦེ་ཏེ་བདའ་འོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཁྲོ་ཐུང་འདི་དེ་ལས་ཏེ་ཁོ་རའི་གི་སྐྱེ་བོ་ར་འདི་ཚུ་བདའ་སྦེ་འོང་ཡི་ཟེར་ཨིན་པས། ཏེ་ར་འདི་ཚུ་བདའ་འོངམ་ད་ལུ་ད་ཨ་ནི་གི་ལམ་གྱི་ཏེ་རྒྱབ་ཀྱི་རི་གི་ཐད་དུ་ལྷོད་པའི་གི་སྐབས་ལུ་དེ་ལས་ར་འཚོ་མི་གི་དེ་ལས་ཨམ་སྲུ་གསུམ་འདུག་ཟེར་མས། ཨ་ནི་འདི་ཚུ་གིས་གནམ་མེད་ས་མེད་ངུམ་རེམ་ཐབས་ཀྱིས་ཟེརཝ་ཅིག་རྐྱབ་སྟེ་གི་སྦེ་ཨ་ནི་སྦེ་ཚུར་བདའ་འོངམ་ད་ལུ་གདོང་གི་འོངམ་ད་ལུ་ཁྲོ་ཐུང་གིས་མནོ་བསམ་བཏང་ཡི་ཟེར་མས། ཝའི་ག་ཅི་ཨིན་ན་སྨོ། ཨ་ནི་ཨམ་སྲུ་སྐྱོན་18དང་ལྡན་མི་ཟེར་སླབ་དོ་བཟུམ་སྦེ་མས། བུད་མེད་ཀྱི་སྐྱོན་18དང་ལྡན་པའི་གི་ཨམ་སྲུ་བུད་མེད་ཀྱི་ཡོན་ཏན་བརྒྱད་ཟེར་བུད་མེད་ཀྱི་སྐྱོན་18ཟེར་འདུག་པ། ཨ་ནི་དང་ལྡན་མི་གི་ཨམ་སྲུ་མོ་རེངམ་འདི་ཚུ་གིས་དེ་ལས་ཚུར་བལྟ་འོང་མས་པ་ཟེར། གཡུས་ཁ་ལུ་དགྲ་འོང་པ་ཅིན་ཨམ་སྲུ་གིས་ཧེ་མ་ཐོན་འོང་མས་ཟེར་སླབ་པའི་གི་དཔེ་ཡོད་ཟེར། ཁོང་གིས་ང་བཅས་ཀྱི་གདོང་གི་མོ་མས་ཟེར། ཏེ་འབད་ཞིནམ་ཏེ་ཡ་ད་ཁྱེད་ར་ཁོང་གི་གྲལ་ཁ་ལས་གཉིས་འབད་མི་ཅིག་ད་ཨ་ནི་ཨམ་སྲུ་འདི་ཚུ་དེ་ལས་ཏེ་ཚུར་གནོདཔ་བཀལ་བ་ཅིན་ཏེ་ཕར་ད་ཏེ་གདོང་ལེན་འབད། དེ་ལས་ཚུར་ད་ཏེ་ག་ནི་མ་འབད་བ་ཅིན་ཏེ་བཀོ་བཞག་ཟེར། ཏེ་ཁོང་གཉིས་ཤུལ་མ་བཞག་འབད་ཞིནམ་ཁྲོ་ཐུང་ཁོ་ར་ར་འདི་ཚུ་ཏེ་བདའ་འོང་མི་ཨིན་ཟེར་སླབ་མས། ཏེ་ཨ་ནི་ར་འདི་ཚུ་བདའ་འོངམ་ད་ལུ་དེ་ལས་ལམ་གནམ་མེད་ས་མེད་དོག་དྲགས་ཅིག་འདུག་ཟེར་མས། ཨ་ནི་ནང་ལུ་གླ་བ་བྲག་ཟེར་མི་ཅིག། ཏེ་ཨ་ནི་ནང་ལས་ཕར་ལུ་ཏེ་མ་པ་ལས་ར་མི་ཐལ་ཟེར་སླབ་མས། ལཱ་ཁག་འདུག་ཟེར་སླབ་མས། ཏེ་ག་དེ་སྦེ་འབད་ཟེར་ཅི་རུང་ར་དེ་ལས་ཏེ་ར་འདི་ཕར་བཏང་མ་ཚུགས། དེ་ལས་ཏེ་ཁོ་ར་དེ་ལས་ཏེ་རྟ་འདི་མ་ཤོང་། ཁོ་ར་འདི་ནང་ལས་ཕར་འགྱོ་དགོ་མ་བདེ་ཁག་ཁ་སྦེ་ད་ཨ་ནི་སྦེ་ལུས་ཏེ་གི་སྦེ་འབདཝ་ད་ལུ་དེ་ལས་ཏེ་ག་དེ་སྦེ་དྲག་ག་གུ་དེ་སྦེ་དྲག་ག་ཟེར་ར་ཕར་བཏོན་ད་མ་ཚུགས་པར་ད་ཨ་ནི་སྦེ་མནོ་བསམ་ཅིག་བཏང་སྡོདཔ་ད་ལུ་དེ་ལས་ཏེ་མནོ་བསམ་བཏང་ཡི་ཟེར་མས་ཁོ། ཝའི་ད་གླིང་གི་དཔའ་བརྟུལ་འདི་ཚུ་གིས་ནམ་ར་གླིང་གི་དཔའ་བརྟུལ་འདི་ཚུ་ད་རུང་ཧེ་མ་ཕར་ལྷོད་སོང་འོང་ཟེར། ས་གོ་ནང་ལུ་ལྷོད་སོང་འོང་ཟེར། དེ་ར་མ་ཚད་ད་ཅི་དྲོ་པ་འོངམ་ད་ལུ་ཨ་ཁུ་སྤྱི་དཔོན་འདི་གིས་ད་རང་རང་སོ་སོ་གི་ལས་འགན་འདི་རང་རང་སོ་སོ་གིས་འཐུས་ཤོར་མེདཔ་སྦེ་འབད་དགོ་ཟེར། ད་འདི་ར་མ་ཚད་དེ་ལས་ཏེ་ཧེ་མ་དང་ཤུལ་མ་སྦེ་ལུས་རུང་དེ་ལས་ཏེ་སྟབས་མ་བདེ་བའི་གི་ལོ་རྒྱུས་འདི་ཚུ་ཨ་ནི་སྦེ་སླབ་ཅི་ཟེར། ཏེ་ང་དེ་ལས་ཏེ་ཨ་ཁུ་ཁྲོ་ཐུང་མི་རྟ་གཉིས་འདི་ད་ཚ་ཁ་མ་ཚུད་ཟེར། ལམ་ཨ་ནེམ་ཅིག་ནང་ལུ་བཏང་བཞག་སྦེ་ད་ག་དེ་སྦེ་འབདཝ་དྲག་ག་སྨོ་ཟེར། ད་གླིང་གི་ང་བཅས་ཀྱིས་ར་མར་བདའ་ཡར་སོང་ཟེར་ཅི་རུང་ར་གླིང་གི་མི་འདི་ཚུ་གིས་ང་བཅས་ལུ་ངོ་སོ་ག་ནི་མེད་ནི་མས་ཟེར། ཧེ་མ་ཡང་གླིང་གི་དཔའ་བརྟུལ་འདི་ཚུ་ལུ་དཔའ་བརྟུལ་གཉིས་ཚོགས་རུང་གཉིས་གཅིག་ཁར་བསྡོམས་བཤད་ཐོ་བཏང་རུང་ངེ་གི་སྐོར་ལས་ང་ལུ་ར་ཁ་བཏང་སྡོད་པས་ཟེར། དེ་བཟུམ་སྦེ་དཔའ་བརྟུལ་བརྒྱ་དང་སྟོང་སྦེ་གཅིག་ཁར་ འཛོམས་ས་ཅི་རུང་ར་ཀླུ་གི་ཟོག་ནང་ལུ་ནམ་ར་འབད་ས་ཅི་རུང་ར་ང་ལུ་བརྙས་བཅོས་ང་ལུ་དམའ་ཕབ་འདི་ར་རྐྱབ་སྡོད་ཡི་ཟེར། ཁྲོ་ཐུང་འདི་གིས་ད་རེས་ཨ་ནི་སྦེ་ཚ་ཁ་མ་ཚུད། ནངས་པ་ཡང་ཨ་ནི་སྦེ་འབད་ཡི་ལོ་ཟེར། ཨ་ནི་སྦེ་ང་ལུ་སླབ་མི་ང་ལུ་ལེགས་ཤོམ་སྦེ་སླབ་མི་ཕུད་རྡོག་ཅིག་ར་མེད། ཉིནམ་ད་རེས་ནངས་པ་ཙམ་མེན་པར་ལྟ་བུ་ན་བུ་ར་ཨ་ནི་སྦེ་སླབ་སྡོད་པས་ཟེར། ལྷག་པར་དུ་ད་རེས་ད་ང་གིས་ཨ་ནི་ར་འདི་ཚུ་དུག་ར་འདི་ཚུ་ཏེ་གི་བདའ་མ་ཚུགས་པར་ཨ་ནི་སྦེ་འགོར་སོང་པ་ཅིན་ད་ང་ལུ་ཧེང་སྐལ་ར་རོགས་ཀྱི་མགུ་ཏོ་ར་ཡར་འབུ་མི་སྟེར་འོང་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཐབས་ཤེས་ཅིག་སྟོན་ཏེ་གི་སྦེ་ཨིན་ཅི་མིན་ཅི་དེ་ལས་ཏེ་བདའ་ར་བདའ་དགོ་ཟེར་མནོ་བསམ་བཏང་སྦེ་འབད་ཞིནམ་ད་དེ་ལས་ཏེ་ཁྲོ་ཐུང་ཁོ་ར་དེ་ལས་ཏེ་གླུ་ཅིག་བཏང་ཡི་ཟེར་སླབ་མས། ཁྲོ་ཐུང་གིས་ཁོ་བོན་སྟོན་མས་པ། ཁྲོ་ཐུང་བོན། ཨ་ནི་འབད་ནི་འདི་གིས་ད་ཁྲོ་ཐུང་གིས་དེ་ལས་ཏེ་བོན་སྟོན་པའི་ལྷ་སྲུང་བྱིན་རླབས་ཅན་ཟེར་སླབ་མས། གནས་འདྲེན་པའི་སྤྱི་ཡི་མགོན་དུ་བཞུགས་ཟེར། མ་གཞི་དཔོན་པོའི་ཁྲོ་ཐུང་ང་ཟེར་སླབ་མས། ད་ད་རེས་ཚ་ཁ་མ་ཚུད་པར་ལྷ་ཁོ་ར་ལྷ་ཁོ་ལུ་ནུས་པ་ཅིག་ཡོད་པ། ཁྲོ་ཐུང་ལུ་རྫུ་འཕྲུལ་ཅིག་ཡོད། གཏོང་ཡི་ག་ནི་མེད་པ་ཨིན། ལཱ་འདི་ག་ར་གཡོ་སྒྱུ་གོ་སྒྱུ་ཙང་ཙང་འབད་དེ་སྦེ། ད་རེས་ང་ཁྲོ་ཐུང་ང་ཡང་ཏེ་ཐབས་ར་མེད་པར་ཏེ་ཁྱེད་ལུ་སྐྱབས་ཞུ་དགོ་མི་གི་གླུ་ཅིག་བཏང་མི་ཨིན་ཟེར་སླབ་མས། ད་ངེ་གི་གླུ་འདི་གླུ་ཆ་ར་ཆོ་རེ་ཨ་རུ་འུ་རུ་གི་གླུ་ཨིན་ཟེར་སླབ་མས། གོང་མའི་ག་དེ་སྦེ་སྤོབས་ན་མ་ཤེས་པར་ཡར་སོ་ཡི་ཟེར། ང་ཐང་ཆད་འུ་སྡུག་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་ལགཔ་པུས་མོ་ཁར་བཙུགས་དགོཔ་ཐལ་དོ་ཟེར། ཧེ་མ་གླིང་དཀར་སྟོད་ལུ་སྡོད་པའི་གི་དུས་ཚོད་ནང་ལུ་ང་ཨ་ཁུ་ཁྲོ་ཐུང་གིས་ག་ཅི་ར་འབད་ཟེར་ཅི་རུང་ར་རོགས་ཀྱིས་ཆ་བཞག་མི་མེད། ག་གིས་ང་གིས་འབད་མི་གི་ལཱ་འདི་སྟོང་ལོག་སྦེ་བརྩི་ཡི་ཟེར་སླབ་མས། ངེ་གི་ཁོ་གི་རྟ་འདི་མེན་པ་རྟ་སེང་སྟག་ཟེར། ཨ་ནི་ག་དེ་སྦེ་འགྱོ་རུང་ར་དོན་དག་ག་ནི་མེདཔ་སྦེ་ཏེ་རོགས་ཀྱིས་གཏམ་ཅིག་ཅིག་སླབ་རུང་དེ་ལས་ཏེ་རོགས་ཀྱིས་རང་ལུ་ཨ་ནི་སྦེ་སླབ་སྡོད་པས་ཟེར་མས། གོམ་གོམ་ཐེངས་གང་སྤོ་རུང་ཨའོ་དོ་རུང་ཁྲོ་ཐུང་འདི་གིས་གང་མི་གོ་མི་ཅིག་འབད་དེས་སྨ་རེ་ཟེར། གང་མི་གོ་མི་ཅིག་འབད་བར་འགྱོ་དེས་ཟེར། ད་ཨ་ནི་སྦེ་ར་རོགས་ཀྱིས་ང་ལུ་ཡིད་ཆེས་མེད་པར་སྡོད་པས་ཨིན། ད་འདི་ར་མ་ཚད་དེ་ཚེ་ལས་ར་ཨ་ཁུ་སྤྱི་དཔོན་འདི་གིས་ང་ལུ་ཟུར་ཟ་གི་གཏམ་ལེ་ཤ་སླབ་དོ་ཟེར། ད་ཁྲོ་ཐུང་ཁྱོད་མི་དཔོན་ཨིན་ཟེར། མི་ཡར་དཔོན་གྱི་གྲངས་སུ་ཨིན། མི་སྦོམ་ཨིན་ཟེར། མི་སྦོམ་གྱི་ལཱ་ཆུང་ཀུ་མི་སྦོམ་གྱི་ལཱ་ཐབས་ཆག་གང་མི་གོ་མི་འབད་ནི་མི་འོང་ཟེར། ལོག་ཅི་ར་ཟུར་ཟ་བཏང་དོ་ཟེར། ད་ཏེ་དོ་རུང་ཁོ་ར་ཚ་ཁ་མ་ཚུད་མི་འདི་ཁོ་ར་མི་ཤེས་པར་དེ་ལས་ཨ་ཁུ་སྤྱི་དཔོན་འདི་ལུ་ཁོ་མནོ་བསམ་སོབ་ཅིག་བཏངམ་མས། མ་པ་སྤྱི་དཔོན་འདི་གིས་ང་ལུ་ར་ཨ་ནི་དམའ་ཕབ་རྐྱབ་ནི་གི་རྩིས་ར་རྐྱབ་ཡི་ཟེར། ང་ལམ་ཐག་རིང་ས་ཡང་ང་བཏང་སྟེ་མེན་ཟེར་སླབ་སོང་པ་གིས་དེ་ལས་དོ་རུང་ཆ་རོགས་ཉུང་དྲགས་སྦེ་ང་དང་གཅིག་ཁར་ལུ་ཨ་ནི་སྦེ་བཏང་བཏང་སྟེ་ཨིན་མས་ཟེར། ད་འཐབ་དགོ་རུང་འཐབ་ནི་གི་ཆ་རོགས་མིན་འདུག། ལུག་བཅུག་དགོ་རུང་བཅུག་གི་ཆ་རོགས་མེད་པར་སྤྱི་དཔོན་འདི་གིས་ང་ལུ་མ་པ་ལས་ར་ལེགས་ཤོམ་ཅིག་འབད་ར་མི་འབད་ཟེར། ད་ཨ་ནི་སྦེ་ཏེ་བཏངམ་ཨིན་པས་ཟེར། དེ་ལས་ཏེ་ཁོ་རའི་གི་ལྷ་འདི་ཚུ་ལུ་ད་ཨ་ནི་སྦེ་ཁོ་གིས་ཞུ་བ་བཟུམ་ཅིག་སྦེ་ད་ཨ་ནི་སྦེ་ཕུལཝ་ཨིན་པས། དེ་ལས་ཁོ་ཨ་ཙི་ཙི་ངལ་སྐྱེསཔ་མས། ཨ་ཙི་ཙི་ངལ་སྐྱེས་ཞིནམ་ལས་ར་ཁ་རོ་ཁོ་ལ་ཨ་ནི་གི་ར་ཁྱེད་ཆ་ཁྱབ་ད་རེས་ཁྱེད་ཆ་ཁྱབ་ང་ཕུད་རྡོག་ཅིག་ར་ལྷག་འགྱོ་མེད་པར་ཐང་ནང་ལུ་བཏོན་མ་ཚུགས་པ་ཅིན་ང་ཁྲོ་ཐུང་གླིང་གི་དཔའ་རྟུལ་གྱི་གྲངས་སུ་མེད་པའི་གི་རྟགས་ཨིན་སྨ་རེ་ཟེར། དེ་ལས་ཏེ་རྟ་ཁྱོད་ལུ་སེང་སྟག་ལུ་ཁྱོད་ལུ་བང་མེད་པའི་གི་རྟགས་ཨིན་ཟེར། རོགས་གླིང་གི་དཔའ་རྟུལ་ཆ་ཁྱབ་ལུ་མི་དྲག་རྟ་དྲག་སྦེ་ད་ད་ལྟོ་ལས་ཕར་སྒར་ནང་ལུ་ལྷོད་སོང་འོང་ཟེར། ད་ང་ཁྲོ་ཐུང་འོང་ནི་མིན་འདུག་ཟེར། ཏེ་གླིང་འདི་ཚུ་གིས་ཨ་ནི་སྦེ་ཁ་བཏང་དོ་འོང་ཟེར། ངེ་གི་ལོ་རྒྱུས་འདི་ད་རྫོགས་ནི་མེདཔ་ཅིག་སླབ་དོ་འོང་སྨ་རེ་ཟེར་ཞིནམ་ཏེ་ཁོ་ཡང་ཨ་ཙི་ཙི་ངལ་ལང་ཞིནམ་ལས་འབད་ཞིནམ་དེ་ལས་འབདན་ཏེ་ཐབས་ཤེས་སྣ་དགུ་བཏོན་ཏེ་གི་སྦེ་དེ་ལས་ཏེ་སྙིང་སྟོབས་ཁ་བསྐྱེད་དེ་གི་སྦེ་འབད་ཞིནམ་ཏེ་ར་འདི་ཚུ་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་སྦེ་བདའ་འགྱོཝ་ད་ལུ་ཏེ་ཁྲོ་ཐུང་གིས་ལོག་ཕར་སྒར་ནང་ལུ་གནམ་སར་སོར་ཅིག་ཁར་ལུ་ལྷོད་ཅི་ཟེར་ཨིན་པས། དཔའ་རྟུལ་གཞན་མི་ཆ་ཁྱབ་འདི་རུང་རྟ་དང་ལུག་ག་ར་བདའ་སྦེ་ཉིམ་མ་འཛུལ་ཉིམ་མ་འཛུལ་ཅིག་ཁ་ལས་ཕར་ལྷོད་ཅི་ཟེར་ཨིན་པས། ད་ཨ་ནི་གི་སྐབས་ལུ་ཏེ་སེང་ལྕམ་འདི་གིས་ཡར་ལས་མར་སྦེ་དེ་ལས་ཏེ་ཕོ་བྲང་གི་ཐོག་ཁ་ལས་མར་སྦེ་ཏེ་རྒྱང་ཤེལ་བཙུགས་ཏེ་གི་སྦེ་བལྟ་སྡོད་དེ་མས། ཡར་ལས་མར་གནམ་མེད་ས་མེད་རྟ་དང་ལུག་ར་དང་གཡག་མི་འདི་ཚུ་ཨ་ནི་སྦེ་བདའ་འགྱོ། ག་ཅི་ཨིན་ན་མནོ་མོ་ཨ་ནི་སྦེ་བལྟ་སྡོདཔ་ད་འབད་བ་ཅིན་པ་དེ་ལས་ཏེ་རྟ་དང་ར་ལུག་འདི་ཚུ་ཏེ་ཐང་ནང་ཤོང་མ་ཤོང་སྦེ་ད་ཨ་ནི་སྦེ་བདའ་འགྱོ་ས་ལུ་གླིང་གི་དཔའ་རྟུལ་འདི་ཚུ་གིས་དེ་སྦེ་བདའ་འགྱོ་ས་མཐོང་ཅི་ཟེར་མས། ལྷག་པར་དུ་དེ་ལས་ཏེ་དཔའ་བོ་གནམ་ཡང་ཐོག་འབེབས་འདི་གིས་དེ་ལས་མགུ་ཏོ་འདི་ཚུ་དར་ཕྲུག་དང་བཅས་པ་སྦེ་རྔ་ཕྲུག་དང་བཅས་པ་སྦེ་དེ་ལས་ཏེ་དམར་ཙ་ཙ་སྦེ་ཁྲག་འཛག་ཅི་འཛག་ཅི་སྦེ་དེ་ལས་ཏེ་ཁོ་རའི་གི་རྟ་འདི་ཁ་ལུ་བསྡམས་སྦེ་འབག་འགྱོ་ས་མཐོང་ཞིནམ་ལས་དེ་ལས་སེང་ལྕམ་འདི་ཧེང་སྐལ་ར་དོ་རུང་མོ་གནམ་མེད་ས་མེད་སེམས་ཁ་ལུ་ཚ་གྱང་ཐུགས་མུག་སྟེ་གི་སྦེ་ཏེ་ག་ནི་འབད་ས་མེདཔ་ཐལ་ཅི་ཟེར་ཨིན་པས་ལགས། ད་དེ་ལས་ཏེ་མོ་གིས་ཉིན་དོན་ཁོང་ཆ་ཁྱབ་ལུ་བརྡ་སླབ་སྟེ་གི་སྦེ་འབོ་ཞིནམ་ལས་བལྟ་བཅུག་ཟེར་མས། ཡ་ཟེར། གླིང་གི་དཔའ་རྟུལ་ཕར་བལྟ་ཤིག་ཟེར། གླིང་གི་དཔའ་རྟུལ་འདི་ཚུ་གིས་ད་ཨ་ནི་སྦེ་ མདང་ཕྱི་རུ་ནུབ་མོ་སོང་སོངམ་ཨིནམ་འོང་ནི་ཨིན་མས་ཟེར། ད་ང་བཅས་ཧོར་གྱི་རྟ་དང་ནོར་ར་དང་ལུག་འདི་ཚུ་ཕུད་རྡོག་གཅིག་ར་ལྷག་འགྱོ་མེད་པར་ད་ཨ་ནི་སྦེ་བདའ་ཐོན་འདུག་ཟེར། ལྷག་པར་དུ་ཨ་ནི་སྟག་ར་པ་འདི་གི་ཁ་ལུ་སྐྱེས་མི་གི་མགུ་ཏོ་མགུ་འཕྲུ་དང་བཅས་པ་འདི་དཔའ་བོ་གནམ་ལ་ཐོག་འབེབས་འདི་ཨིན་པས་ཟེར། ད་དཔའ་བོ་གནམ་ལ་ཐོག་འབེབས་འདི་ཁོང་གིས་བསད་དཔ་བཟུམ་ཅིག་འདུག་སྨ་རེ་ཟེར། ང་གིས་ཧེ་མ་ལས་སླབ་ཅི། གླིང་གེ་སར་རྒྱལཔོ་འདི་ལུ་དགྲ་རྐྱངམ་ཅིག་བཟུང་པ་ཅིན་ལེགས་ཤོམ་མེད་ཟེར། ཨ་ནེམ་ཅིག་བྱུང་ར་བྱུང་ཟེར་སླབ་ཅི་མེན་ན། དེ་སྒང་ཁྱེད་ཀྱིས་ཉན་མ་བཏུབ་ཟེར་ཞིནམ་ད་དེ་ལས་ཏེ་སེང་ལྕམ་འདི་གིས་དེ་ལས་ཏེ་ཡིད་མུག་པའི་གི་དེ་ལས་ཏེ་གླུ་ཅིག་བཏང་ཡི་ཟེར། ཁོང་ཆ་ཁྱབ་ལུ་གོ་བརྡ་སྤྲོད་ནི་གི་གླུ་ཅིག་མས་ལགས། ལགས་སོ། ཨ་ནཱ་བཞག་གེ་ལགས། འཕྲོ་མཐུད་ནངས་པ་ལུ་ཞུ་གེ།